ཡ་ལགས་སོ་ལགས། ད་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ལས་ཏེ་གེ་སར་རྒྱལཔོ་འདི་དང་ཐང་རྩེ་གཡུ་འབྲུག་གཉིསཔོ་འདི་ད་གུར་དཀར་རྒྱལ་པོའི་གི་སྲས་ཏེ་བདུད་ཀྱི་སྤྲུལ་པ་ཨ་རྒས་རྩལ་རྒྱས་ཟེར་མི་འདི་བཏུལ་བཞག་སྦེ་དེ་ལས་ལོག་སྟེ་གི་སྦེ་ཏེ་མར་ཁོང་ཆ་ཁྱབ་སེང་ལྕམ་དང་དེ་ཚུ་སྒུག་བཞག་སའི་གི་ས་གོ་འདི་ནང་ལུ་ཏེ་ཨ་ནཱ་ལུ་བྱོན་ཡི་ཟེར་ཨིན་པས་ལགས། ཏེ་ཨ་མི་ནང་ལུ་ལྷོད་པའི་གི་སྐབས་ལུ་དེ་ལས་ཏེ་ད་སྒྲོན་ནེ་འདི་གི་སྐོར་ལས་མགར་བཟའ་ཆོས་སྒྲོན་འདི་གི་སྐོར་ལས་ཁོང་ཆ་ཁྱབ་མི་ནང་སྡོད་མི་ཚུ་གིས་ལོ་རྒྱུས་སླབ། དེ་ལས་ཏེ་ཡར་མི་ལོ་མར་མི་ལོ་ཟེར་ཏེ་ཨ་ནི་གི་ལོ་རྒྱུས་ཐོནམ་ད་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གནམ་མེད་ས་མེད་དོ་རུང་དགོངསམ་ཁྲེལ་སེང་ལྕམ་ལུ་གནམ་མེད་ས་མེད་བཀའ་བཀྱོན་གནང་ཡི་ཟེར་ཨིན་མས་ལགས། དགོངསམ་ཁྲེལ། ཨའུ་བུམོ་ཁྱོད་དང་གཅིག་ཁར་འདི་ཆ་རོགས་གཞན་རྩ་དང་སྤུ་ལས་ར་མི་འཐད་པས་ཟེར། ཁྱོད་དང་གཅིག་ཁར་འདི་ཁྱོད་ཀྱི་འོག་ལུ་འདི་ཏེ་ཆ་རོགས་གཞན་འདི་བཀྱེ་ར་མི་ཚུགས་པས་ཟེར། ཁྱོད་ཀྱི་བསམ་པ་འདི་ཟེར་ད་ཨ་ནི་བཟུམ་གྱི་དགོངསམ་ཁྲེལ་ཏེ་གི་སྦེ་ཏེ་ལོ་རྒྱུས་ལེ་ཤ་གསུངས་ཡི་ཟེར་སླབ་མས། སེང་ལྕམ་འདི་ལུ་བཀའ་བཀྱོན་གནང་། ད་དེ་ལས་ཏེ་ཁོ་རའི་གི་དེ་ལས་ཏེ་ཐུགས་ཁ་ལུ་ཏེ་དེ་སྦེ་ཐུགས་བཞེད་གནང་ཡི་ཟེར་མས། ཏེ་སེང་ལྕམ་ལུ་དགོངསམ་ཁྲེལ་སྦེ་འབད་ཞིནམ་དེ་ལས་ག་ནི་མི་གསུང་པར་བཞུགས་སྦེ། ད་དེ་ལས་ཏེ་ཁོ་ར་ཨ་ནི་སྦེ་ཐུགས་བཞེད་གནང་གནངམ་མས། ད་ལྷག་མཇུག་འདི་ར་གུར་ནག་འདི་ལུས་ཅི་ཟེར། ད་ཨ་ནི་གུར་ནག་འདི་ཏེ་བཏུལ་བར་འགྱོ་དགོ་ནི་ཨིན་པས་ཟེར་འབད་ཞིནམ་ད་ཨ་ནི་སྦེ་ཐུགས་ཁར་བསྣམས་སྦེ་ཨ་ནི་སྦེ་བཞུགས་ཅི་ཟེར་མས། ད་དེ་ལས་ཏེ་དེ་གི་སྐབས་ལུ་ཏེ་གེ་སར་རྒྱལཔོ་འདི་སྒྲོན་ནེ་འདི་ད་ཨ་ནི་སྦེ་ཡར་སོང་། དེ་ལས་ཏེ་སེང་ལྕམ་འདི་ད་དགོངསམ་ཁྲེལ། སྒྲོན་ནེ་འདི་ད་དེ་གི་སྦེ་ཐུགས་རྗེ་ཁྲོས་སུ་ཅིག་སྦེ་ཏེ་དོ་རུང་ཨ་ནི་སྦེ་ཁུ་སིམ་སི་སྦེ་བཞུགས་ས་བ་གི་དོ་རུང་སེང་ལྕམ་འདི་གིས་ཏེ་གེ་སར་རྒྱལཔོ་གི་ཧེ་ད་ཚུད་ཧེ་ད་ཚུད་དེ་གི་སྦེ་འཐམ་ཚུད་དེ་གི་སྦེ་མི་ཁྱོད་ཟེར་ངེ་གི་ཤ་ལས་ཆད་པའི་གི་ཨ་ལུ་འདི་བུ་འདི་ཁྱོད་ཀྱིས་བསད་ད་ཡི་ཟེར། དེ་ལས་མི་ཁྱོད་ལུ་ཁྲེལ་དང་ངོ་ཚ་མིན་འདུག་ཟེར། དང་པ་ར་མནའ་ཟ། དེ་ལས་ཏེ་མནའ་ལས་འགལ་གྱི་ལཱ་ཨ་ནི་བཟུམ་འབད་ནི་འདི་ལུ་ཐེ་ཚོམ་ག་ནི་མེད་པར་མི་ཁྱོད་མ་རབས་ཀྱི་མི་ཅིག་ཨིན་པས་ཟེར། ཤེས་བཞིན་དུ་ར་ཁྱོད་ཧ་གོ་བཞིན་དུ་ར་ད་ཨ་ནི་བཟུམ་གྱི་གང་མེད་གོ་མེད་ཀྱི་ལཱ་ཙང་ཙ་འབད་མི་འདི་ང་མེན་པར་ཁྱོད་ཨིན་པས་ཟེར། ལཱ་ཨ་ནི་བཟུམ་གང་མེད་གོ་མེད་ཙང་ཙ་ར་འབད་ཡི་ལོ། དོ་རུང་ཁ་ལས་སླབ་ད་ར་བསྟན་པ་དང་སེམས་ཅན་གྱི་དོན་དག་ལུ་ཨིན་ཟེར། བོད་ཀྱི་སེམས་ཅན་འདི་ཚུ་གི་དོན་དག་ལུ་ཨིན་ཟེར། ཨ་ནི་སྦེ་གནམ་མེད་ས་མེད་ངོ་འདྲིས་སུ་ཅིག་བསྐྱལ། དེ་ལས་ཏེ་ངོ་སོ་ཅིག་སྟོན་ཏེ་གི་སྦེ་ཨ་ནི་སྦེ་སྡོདཔ་ཨིན་པས་ཟེར། ཁྱོད་ལྟ་བུ་ན་བུ་ར་ཏེ་ཁྱོད་ཀྱི་འབད་བཞག་ཨ་ནི་བཟུམ་གྱི་འབད་བསམ་པ་ཨ་ནི་བཟུམ་གྱི་ཐོག་ལས་འབད་བོ་གི་ལཱ་འབད་ནི་འདི་གིས་ཁྱོད་ར་ག་དེ་སྦེ་མ་ཟད་གུ་དེ་སྦེ་འབད་རུང་འབད་ནམ་རྒྱུན་ལུ་རྒྱུན་རྒྱུན་ལུ་ལྟ་མ་བསྐལ་པ་ཐ་མ་ལུ་རོགས་ཀྱིས་ཁྱོད་ལུ་ཁ་འཛིན་དེ་སྦེ་ར་བཏང་འོང་ཟེར། ཁོ་སླབ་ནི་འདི་བསྟན་པ་དང་སེམས་ཅན་གྱི་དོན་དག་ལུ་ཨིན་ཟེར་སླབ་སྨོ། དོན་དུ་ངོ་མ་འདི་ཁོ་རའི་ཨམ་སྲུ་འདི་གི་དོན་དག་ལུ་ཨ་ནི་སྦེ་འབདཝ་ཨིན་པས་ཟེར། ཐེམ་ཐེ་ཁ་ལས་ཨ་ནི་སྦེ་ཨམ་སྲུ་འཚོལ་ཟེར། དེ་ལས་ཨམ་སྲུ་ཚུ་གི་དོན་དག་ལུ་མ་འཆམ་པར་ད་ཨ་ནི་སྦེ་ཟེར་རོགས་ཀྱིས་ཁྱོད་ལུ་ཨམ་སྲུ་མོ་རེངམ་ཚུ་གི་དོན་དག་ལས་ཨམ་སྲུ་མོ་རེངམ་ཅིག་གི་དོན་དག་ལས་ཁོ་གིས་ཨ་ནི་ཚུན་ཚོད་ནང་འཁོད་ལུ་ཆགས་སྡང་གི་ལཱ་འབད་དེ་གི་སྦེ་མི་མ་ཧེ་ཟེར་བསད་ཟེར། ཨ་ནི་སྦེ་ཁོ་གི་དོན་དག་ལུ་ཨམ་སྲུ་འདི་ཚུ་ཨ་ནི་ཚུན་ཚོད་ནང་འཁོད་ལུ་འཐབ་བཅུག་ཟེར། རོགས་ཀྱིས་ཁྱོད་ལུ་མཐོང་ཡང་ཨ་ནི་སྦེ་མཐོང་ཟེར། མཐོང་ན་ངེ་ཁྱོད་ཀྱི་འབད་བཞག་འདི་ཨ་ནེམ་ཅིག་ར་ཨིན་པས། རོགས་ཀྱིས་ཨ་ནེམ་ཅིག་མཐོང་ནི་མ་གཏོགས་ཅིག་ལུ་ཁྱོད་ར་གིས་སླབ་དོ་བཟུམ་སྦེ་ཁྱོད་བླམ་སྦེ་མཐོང་སྟེ་གི་སྦེ་དད་པ་སྐྱེ་མི་མི་འོང་ཟེར། ཁྱོད་དཔོན་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཁྱོད་ཀྱི་བཀའ་དྲིན་བསམ་མི་མི་འོང་ཟེར། ཁྱོད་དགྲ་ལྷ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་དཔང་བསྟོད་མི་མི་འོང་ཟེར། ཁྱོད་ཝེར་མ་ཅིག་ཨིན་ཟེར་ཁྱོད་ལུ་བསང་མཆོད་ཕུལ་མི་གི་མི་ག་ཡང་མི་འོང་ཟེར། ཁྱོད་ཀྱི་འབད་བཞག་འདི་ཨ་ནི་འབད་ནི་འདི་གིས་མ་འོངས་པ་ནང་ལུ་རོགས་ཀྱིས་ཁྱོད་ལུ་ཆ་བཞག་ར་མི་བཞག་ཟེར། ག་དེམ་ཅིག་སྦེ་ད་ཨ་ནི་སྦེ་ཏེ་རེ་རེ་གཉིས་གཉིས་ཁྱོད་ལུ་ཆ་བཞག་མི་བླམ་ཨིན་ཟེར་དད་པ་སྐྱེ་མི་དཔོན་ཨིན་ཟེར་དྲིན་ལན་བསམ་མི་དགྲ་ལྷ་ཨིན་ཟེར་དཔང་བསྟོད་མི་ཝེར་མ་ཨིན་ཟེར་བསང་མཆོད་ཕུལ་མི་ཏེ་རེ་རེ་གཉིས་གཉིས་ཐོན་ས་ཅི་རུང་ར་མི་ཤེསཔ་མཐོངམ་མི་མཁས་པ་དང་གྲུབ་པ་ཨ་ནི་ཆ་ཁྱབ་ཀྱིས་རྩ་ལས་བདེན་འཛིན་ར་མི་བཏུབ་ཟེར། ག་ཏེ་འོང་ནི་ཟེར། བདེན་འཛིན་ར་མི་རེ་བར་ཁོ་གི་འབད་བཞག་འདི་བསྟན་པ་དང་སེམས་ཅན་གྱི་དོན་དག་ལུ་ག་ཏེ་ཁོ་རའི་ཨམ་སྲུ་ཚུ་གི་དོན་དག་ལུ་ཟེར། ཁོ་རའི་ཨམ་སྲུ་གི་དོན་དག་ལུ་ཨ་ནི་ཚུན་ཚོད་བྱེལ་བཞག་ཐབས་བྱེལཝ་ར་ཚུགས། དེ་ལས་ཏེ་ཐེམ་ཐེ་ཁ་ལས་ཨམ་སྲུ་འཚོལ་ར། དེ་ལས་ཏེ་རོགས་ཡང་ཨམ་སྲུ་འདི་ཚུ་ཁོ་གི་དོན་དག་ལུ་ཨ་ནི་སྦེ་འཐབ་འཛིང་འབད་བཅུག་བཞག་བཅུག། དེ་ལས་མི་འདི་ཚུ་སྡུག་བཅུག་ཟེར། ཨ་ནི་འབད་རུང་གི་རྩ་དང་སྤུ་ལས་ར་བདེན་འཛིན་རེ་མི་བཏུབ་སྨ་རེ་ཟེར། ཁྱོད་ཀྱི་ལཱ་འདི་ལུ་ཁྱོད་ཀྱི་བྱ་བཞག་འདི་ལུ་དེ་ལས་ཏེ་ཆ་བཞག་མི་གི་མི་འདི་ལཱ་ཁག་འོང་སྨ་རེ་ཟེར། ད་དེ་འབད་ནི་འདི་གིས་ད་ལྟོ་གི་ཁྱོད་ཀྱི་ལཱ་འབད་ཐངས་ཁྱོད་ལུ་བརྟེན་ཏེ་གི་སྦེ་ཁྱོད་དང་འབྲེལ་བ་ཡོད་མི་འདི་ཚུ་གིས་དེ་ལས་ཏེ་ལུ་སྡུག་བཅུག། དེ་ལས་ཏེ་གཅིག་གིས་གཅིག་ལུ་འཁོན་འཛིན་ཆགས། ཨ་ནི་འབད་མི་འདི་ཚུ་འདི་ཆེ་མ་ཟེར་སྙིང་རྗེ་ཟེར་ཏེ་ཨ་ནི་བཟུམ་སྦེ་ཏེ་འཐམ་འཚོལ། དེ་ལས་ཏེ་དོ་རུང་སྒྲོན་ནེ་འདི་ཡར་སོ་སོ་ཅིག་རུང་ར་དོ་རུང་ཏེ་སྒྲོན་ནེ་འདི་གི་ལོ་རྒྱུས་སླབ། མགར་བཟའ་ཆོས་སྒྲོན་འདི་གི་ལོ་རྒྱུས་ཟེརཝ་ཅིག་སླབ་སྟེ་གི་སྦེ་དགའཝ་སྐྱིདཔ་མེདཔ་བཟོ། གེ་སར་རྒྱལཔོ་འདི་ད་ཨ་ནི་སྦེ་ར་དེ་ལས་ཏེ་ཁོ་མོ་གིས་ཏེ་དགའཝ་སྐྱིདཔ་ར་མེདཔ་བཟོ་སྟེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་གསུང་ནི་འདི་ག་ནི་མ་གསུངས་ཟེར་ཨིན་པས། ཁུ་སིམ་སི་སྦེ་བཞུགས་པས། དེ་འབདཝ་ད་ལུ་ཐུགས་བཞེད་གནང་ཡི་ཟེར་ཨིན་པས། ཁོ་ཡང་མོ་གིས་ག་ཅི་ར་ཨ་ནི་སླབ་པའི་སྒང་ལས་ང་གིས་ཨ་ནི་ཚུན་ཚོད་ཀྱི་ནང་འཁོད་ཀྱི་བདུད་འདི་ཚུ་བཏུལ་ཏེ་གི་སྦེ་འཛམ་བུ་གླིང་ལུ་སྤྱིར་བཏང་གི་བཀའ་དྲིན་ཆེ་དྲགས། དེ་གི་ནང་དོན་ཉིད་ལས་བོད་ཀྱི་མི་འདི་ཚུ་ལུ་ད་ཨ་ནི་ཚུན་ཚོད་བཀའ་དྲིན་ཆེ་དྲགས། དེ་ལས་ཏེ་འབད་ས་ཅིག་རུང་ར་མ་འོངས་པ་ནང་ལུ་ད་དེ་ལས་སེང་ལྕམ་གྱིས་སླབ་དོ་བཟུམ་སྦེ་དེ་བཟུམ་གྱི་ཁ་བཏང་མི་དང་བདེན་འཛིན་མ་རིག་མི་དེ་ལས་ཏེ་ཐོན་ནི་ཨིན་པས་ཟེར། ད་དེ་ལས་ཏེ་ད་དེ་ཚུ་འདི་ག་དགའཝ་ཨིན་ཟེར། ང་ང་རའི་ཕོ་མོ་གི་འགན་ཁུར་འདི་དང་ང་ང་རའི་གི་ལུང་བསྟན་དང་འཁྲིལ་མི་གི་ལཱ་འདི་ང་རའི་གིས་བར་དོ་མ་བཏངམ་ང་རའི་གིས་འཐུས་མ་ཞུ་བར་སྦེ་ཕྱག་ཞུ་ཚར་ཡི། ད་རུང་བདེན་འཛིན་རིག་རུང་རིག་ཁ་བཏང་རུང་བཏང་ཏེ་ག་དགའཝ་ཨིན་ཟེར། ད་ད་རིས་སེང་ལྕམ་འདི་གི་འབད་བཞག་འདི་ལས་བརྟེན་ཞིནམ་སྦེ་ཏེ་མགར་བཟའ་ཆོས་སྒྲོན་འདི་ཏེ་འཕུར་འགྱོ་དགོཔ་ཐོན་ཅི་ཟེར། མོ་འཛམ་བུ་གླིང་ནང་ལུ་བཞུགས་མ་ཚུགས་ཟེར། གཞན་དེ་བཞིན་མོ་ཨ་ནི་སྦེ་འཛམ་བུ་གླིང་ནང་ལུ་དེ་ལས་ཏེ་སྡོད་ནི་ཡོདཔ་བཟུམ་ཅིག་སྦེ་ཏེ་མོ་ལས་ངེ་གི་བུ་འདི་སྐྱེ་ནི་ཨིན་པས། ད་ཨ་ནི་སྦེ་ཏེ་མོ་ལས་ངེ་གི་བུ་འདི་སྐྱེས་པའི་ངང་ལས་ད་གེ་སར་རྒྱལཔོ་ངེ་གི་མི་གི་རྒྱུད་པ་འདི་ངེ་གི་སྲས་ཨ་ནི་སྦེ་རྒྱུད་པ་འདི་དེ་ལས་ཏེ་བོད་ལུ་ལུས་ཏེ་གི་སྦེ་དེ་ལས་མི་འདི་ཚུ་གིས་ཨའོ་གེ་སར་རྒྱལཔོ་བྱོན་ནུག། ཁོ་གི་རྒྱུད་པ་ཨ་ནི་སྦེ་འདུག་ཟེར། བདེན་འཛིན་མ་རིག་པར་མི་འབད་ནི་མས། མི་རྒྱུད་ཨ་ནི་སྦེ་ཏེ་འོང་ནི་ཨིན་མས་ཁན། ད་དེ་ནི་ཏེ་ད་སེམས་ཅན་གྱི་བསོད་བདེ་བསོད་ནམས་ཀྱིས་མ་ཐེག་པར་ད་ཨ་ནི་སྦེ་ཤོར་ཅི་ཨིན་ཟེར། དེ་ལས་འདི་ར་མ་ཚད་དེ་ལས་ཏེ་སྒྲོན་ནེ་འདི་དེ་ལས་ཨ་ནི་སྦེ་ཏེ་སྐུ་ཚེ་བརྟན་ཏོག་ཏོ་སྦེ་ཡོད། དེ་ལས་མོ་ལས་ཀྱི་ཡོད་མི་གི་སྲས་འདི་འཁྲུངསམ་བཟུམ་ཅིག་འབད་བ་ཅིན་ད་ཨ་ནི་གི་རྟེན་འབྲེལ་གྱིས་སྦེ་འབད་ཞིནམ་དེ་ལས་ཏེ་བོད་འདི་དེ་ལས་ཏེ་རྒྱ་ནག་གི་འོག་ལས་དེ་ལས་མི་ཚུད་ནི་གི་ཏེ་ཐབས་དང་རྟེན་འབྲེལ་ཏེ་ལེ་ཤ་ཨིན། དེ་འབད་ནི་འདི་གིས་གཞན་ཏེ་སྒྲོན་ནེ་འདི་མགར་བཟའ་ཆོས་སྒྲོན་འདི་ཏེ་བོད་ལུ་དྲིན་ཅན་ཅིག་སྦེ་བོད་འདི་རྒྱ་ཡི་འོག་ལུ་ཚུད་མི་དགོ་པའི་གི་ལ་སོགས་པའི་གི་ཐབས་རྟེན་འབྲེལ་ཁྱད་དུ་འཕགས་པ་ལེ་ཤ་ཡོད་ཟེར་ཅི་རུང་ད་ཨ་ནི་སེང་ལྕམ་འདི་གིས་རྟེན་འབྲེལ་འཆུག་འཆུག་པའི་གི་ལཱ་གང་མེད་ཁུངས་མེད་ལེ་ཤ་འབད་བཞག་སྦེ་ད་མོ་གིས་ད་སྟབས་མ་བདེཝ་ལེ་ཤ་ར་ད་ཨ་ནི་སྦེ་བཙུགས་དོ་ཟེར་གེ་སར་རྒྱལཔོ་ཁོ་རའི་ཐུགས་ཁྲོས། དེ་ལས་ཏེ་ཧེང་སྐལ་ར་མ་འོངས་པ་གི་བོད་ཀྱི་གནས་སྟངས་འདི་ཚུ་མཁྱེན་སྦེ་ཏེ་ཐུགས་ལུ་སྐྱོ་བ་ཚད་མེད་པ་ཅིག་ད་ཨ་ནི་སྦེ་དེ་ལས་ཏེ་འཁྲུངས་ཅི་ཟེར་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ར་ཆ་ཁྱབ་སྦེ་མ་འོངས་ལུང་བསྟན་ཟེར་མི་འདི་ནང་ལུ་ཏེ་ཟབ་ཟབ་མ་འབད་བ་ཅིན་ཟེར་ཧེ་མ་གུ་རུ་རིན་པོ་ཆེ་གིས་ཐ་མ་བོད་རྒྱ་ཡི་འོག་ཏུ་ཚུད་ཟེར་གུ་རུ་རིན་པོ་ཆེ་གི་སྐབས་ལས་རྟེན་འབྲེལ་འཁྲུལ་ཏེ་གི་སྦེ་ལུང་བསྟན་ཚར་གཅིག་གནང་ཡི། ཏེ་ཨིན་རུང་ར་ཐབས་རྡོག་ཐབས་ཚུ་སྒྲིག་པ་ཅིན་དེ་ལས་ཏེ་བོད་རྒྱ་ཡི་འོག་ལུ་མི་ཚུད་ཟེར་གྱི་ཐབས་རིམ་གྲོ་འདི་ཚུ་གསུངས་བཞག། ཏེ་བོད་ལུ་ཆོས་ལུགས་ཀྱི་བྱུས་དེ་ལས་ཏེ་ནང་ན་གི་ཆབ་སྲིད་ཀྱི་བྱུས་ཀྱིས་སྦེ་ཏེ་གུ་རུ་རིན་པོ་ཆེ་གིས་གསུངས་མི་གི་ལུང་བསྟན་ཐབས་རྡོག་ཐབས་འདི་ཚུ་སྒྲིག་མ་ཚུགས་པའི་སྒང་ལས་ཁོང་ར་ནང་ན་ལུ་མ་འཆམ་པར་བྱུས་སུ་སྡོད་པའི་སྒང་ལས་ཏེ་ཐ་མ་བོད་འདི་རྒྱ་ཡི་འོག་ལུ་ཨ་ནི་སྦེ་ཚུད་ཡར་སོ་ཡི་ཟེར། ད་གེ་སར་རྒྱལ་པོའི་གི་སྐབས་ལུ་ཡང་ད་ཨ་ནི་སྦེ་རྟེན་འབྲེལ་འཆུག་སྟེ་གི་སྦེ་དེ་ལས་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ལུང་བསྟན་ནི་ཨ་ནི་སྦེ་འདུག། ཏེ་ཕ་ཇོ་འབྲུག་སྒོམ་ཞིག་པོའི་ལུང་བསྟན་པའི་སྐབས་ལུ་དེ་ལས་མ་འོངས་པ་ན་དབུས་གཙང་ལྗོངས་རྣམས་སུ། སངས་རྒྱས་བསྟན་པ་མི་འབྱུང་ལྷོ་རུ་འདིར་ཟེར་ཨ་ནི་གི་སྐབས་ལུ་དེ་ལས་ཏེ་ལུང་བསྟན་ཚུ་དང་འཁྲིལ་ཟེར་ཅི་རུང་ར་ཏེ་བླ་མ་འདི་ཚུ་གིས་ཧེ་མ་ལས་ར་ད་ཨ་ནི་སྦེ་གསུངས་འདུག། ད་ཏེ་བླ་མ་འདི་ཚུ་གིས་ལུང་བསྟན་ཏེ་རྡོག་ཐབས་འདི་ཚུ་འབད་དགོ་ཟེར་སླབ་རུང་ད་ཨ་ནི་སྦེ་ད་རེས་ནངས་པ་ང་བཅས་ར་བཟུམ་སྦེ་བླ་མ་གིས་གསུངས་རུང་ཡིད་ཆེས་མེད། སངས་རྒྱས་ཀྱིས་གསུངས་རུང་ཆ་བཞག་མེད་པའི་ཏེ་མི་འདི་ཚུ་གིས་རང་རང་སོ་སོ་མནོ་མི་འདི་ཁར་བཀལ། རང་རང་སོ་སོ་གི་ཁེ་ཕན་འདི་སྒྲུབ་ནི་ཡོད་པའི་སྒང་ལས་ཨ་འདི་ག་ཏེ་བདེན་ནི་ཟེར་ལུང་བསྟན་ཟེར་མི་འདི་ག་ཏེ་བདེན་ནི། ཁོང་ར་དེ་སྦེ་ར་ཁོང་ར་ཟ་ཐབས་རྐྱབ་ལམ་ཆོསཔ་འདི་ཚུ་མངོན་ཤེས་མེདཔ་ཡོདཔ་བཟོ། ཁོང་ར་ལུ་འབུལ་བ་ཕུལ་ཆ་སྦོམ་སྦེ་ཕུལ་བཅུག་ནི་སྦེ་ཁོང་ར་སྦོམ་བཟོ་སྡོད་ནི་གི་དོན་དག་ལུ་སྦེ་ཨ་ནི་སྦེ་སླབ་མས། ག་ཏེ་འོང་ནི་ཟེར་བདེན་འཛིན་རེ་མ་བཏུབ་པར་ད་ཨ་ནི་སྦེ་ད་རེས་ནངས་པ་ཨ་ནི་སྦེ་ལྷོདཔ་མས་སྨོ་ལགས། ཏེ་བོད་ཡང་ཨ་ནི་སྦེ་ར་ཕུང་ཕོགཔ་ཨིན་ཟེར་ཨིན་པས་ལགས། ད་ཨ་ནི་བཟུམ་སྦེ་ཏེ་གེ་སར་རྒྱལཔོ་འདི་ཏེ་ཐུགས་ཕམ་ཨིན་ཟེར་ཨིན་པས། ད་ ད་དེ་ལས་དེ་ར་མ་ཚད་དོ་རུང་ཐུགས་བཞེད་གནང་ཡི་ཟེར་མས། ཨའུ་སེང་ལྕམ་འདི་ད་མོ་གི་འབད་བཞག་བཅའ་བཞག་བློ་སླབ་ཐངས་སྤྱོད་པ་ག་ཅི་བལྟ་ས་ཅི་རུང་ར་མོ་གི་སེམས་འདི་ཧེ་མ་དང་འདི་རྩ་ལས་མི་འདྲ་ཡི་མས། ད་མོ་ལྟ་བ་འདི་ལོག་ར་ལོག་ད་ལུ་ཟེར། ད་མོ་ལྟ་བ་འདི་ལོག་ར་ལོག་ད་ལུ། གཞན་དེ་བཞིན་མོ་ལྟ་བ་འདི་དེ་སྦེ་ལོག་ཡར་སོ་བཟུམ་ཅིག་འབད་བ་ཅིན་མོ་ཡང་ཏེ་ད་དྲག་པོའི་གི་ཐོག་ལས་སྦེ་ར་བཏུལ་དགོཔ་ཅིག་ཨིན་པས་ཟེར། དྲག་པོའི་གི་ཐོག་ལས་སྦེ་ར་ཏེ་མོ་ཡང་ཚར་གཅོད་དགོཔ་ཅིག་ར་ཨིན་པས། ད་དེ་མི་བཏུབ་ཟེར་ལོག་སྟེ་ར་ཨ་ནི་ཐུགས་རྗེ་ཅནམ་འདི་གིས་གསུངམ་ཨིན་པས། ད་དོ་རུང་ཐབས་ཤེས་བཏོན་ཏེ་གི་སྦེ་ར་ཏེ་མོ་གི་སེམས་འདི་བཅོ་ཁ་རྐྱབ་ནི་ཅིག་འབད་དགོ་པས་ཟེར་ཏེ་ད་ཨ་ནི་སྦེ་དེ་ལས་ཏེ་ཐུགས་བཞེད་གནང་ཡི་ཟེར་ཨིན་པས་ལགས། ཏེ་མོ་ཡང་དེ་སྦེ་བཞག་པ་འདི་མི་བཏུབ་པས། དེ་སྦེ་འབད་བ་ཅིན་ཏེ་མོ་ལང་ཤོར་ཐལ་ལྟ་བ་ལོག་སྟེ་གི་སྦེ་མོ་གང་མེད་ཀུ་མེད་ལེ་ཤ་ཅིག་ར་འགྱོ་ནི་ཨིན་པས་ཟེར། ད་དེ་ར་མ་ཚད་ད་གུར་ནག་འདི་ངེས་པར་དུ་བཏུལ་ར་བཏུལ་དགོ་པས། གུར་ནག་འདི་དང་ཏེ་ཁོ་དང་གཅིག་ཁར་ལུ་ལྷག་འཇུག་ཁོང་རྒྱལ་པོ་ལྕགས་རི་བདུན་ཟེར་དོ་རུང་ཁོང་སྡེ་ཚན་ཅིག་འདུག་པ། གཅིག་འོག་གཅིག་འདུག། ཏེ་ཨ་ནི་འདི་ཚུ་ལྷག་འཇུག་ལུ་ད་པ་ཅིན་ཏེ་མི་བཏུབ་པས་ཟེར་ཞུ་ནི། ད་སེང་ལྕམ་གྱིས་སླབ་དོ་བཟུམ་སྦེ་ར་ཨིན་པས། ད་མ་འོངས་པ་ནང་ལུ་ངེ་གི་མཛད་པ་དང་རྣམ་ཐར་འདི་ཚུ་ལས་རོགས་ཀྱིས་ཡིད་ཆེས་མི་སྐྱེ་ནི་ཨིན་པས། ད་རྟེན་འབྲེལ་འཆུག་འགྱོ་སྟེ་གི་སྦེ་ད་ཨ་ནི་ཕོ་དང་མོ་གི་བར་ན་ཁོ་གི་སྟབས་བདེ་སྡུག་གི་ཁྱད་པར་འདི་ཏེ་སངས་རྒྱས་ཨིན་ཟེར་ལོ་ར་ཨ་ནི་ལེ་ཤ་ཐོན་ནུག་པ། ད་ཨ་ནི་ལས་ཀྱི་སྦེ་ཏེ་མཐོང་སྣང་ལུ་ཨ་ནི་སྦེ་འགྱོཝ་སྨོ། ཧོར་ལུ་དམག་རྐྱབ་དགོ་མི་འདི་ཨམ་སྲུ་གི་དོན་དག་ལུ། ད་དེ་ལས་ཏེ་མགར་བཟའ་ཆོས་སྒྲོན་ཨ་ནི་སྦེ་འགྱོ་དགོ་མི་འདི་ལས་ཁོ་ལས་བརྟེན་ཞིན་ན་སྦེ་ཨམ་སྲུ་གཉིས་མ་འཆམ་མ། ཨ་ནི་བཟུམ་སྦེ་གི་རོགས་ཀྱིས་ང་ལུ་ཡིད་མ་ཆེས། དེ་ལས་ང་ལུ་དྲིན་དྲན་མ་བཏུབ། དེ་ལས་ཏེ་ལྷ་ལུ་ཡང་གཏང་རག་མེད་པས། ད་ཨ་ནི་འདི་ཚུ་ག་ར་ཏེ་འབྱུང་ནི་ཨིན་མས་ཟེར། ད་ཨིན་རུང་དེ་སྦེ་ཏེ་བཞག་ད་པ་ཅིན་འདི་ཏེ་དེ་མི་བཏུབ་པས་ཟེར་ཞུ་ནི། ད་དེ་ལས་ཏེ་ཐབས་ཤེས་ཅིག་གིས་ཏེ་གི་སྦེ་ར་ཏེ་འབད་དགོ་ནི་མས་ཟེར་ད་ཨ་ནི་སྦེ་ཐུགས་བཞེད་གནང་ཡི་ཟེར་ཨིན་པས་ལགས། ད་རྟ་ཡི་མགུ་ལུ་རོ་མ་སྐྱེས་ཚུན་ཚོད་ཟེར་སླབ། སྦལ་པ་གི་ཤིང་ཁ་མ་འཛེགས་ཚུན་ཚོད་ནང་འཁོད་ལུ་ཟེར་སླབ་དོ་བཟུམ་སྦེ་ཨིན་པས་ལགས། ཨོ་ལ་གི་མགུ་ཏོ་ཁ་ལུ་ལྕགས་ཁ་མ་སྐྱེས་ཚུན་ཚོད་ཀྱི་ནང་འཁོད་ལུ་ད་གུར་ནག་འདི་ཚུ་དང་པ་ར་ཁོང་རྟགས་གསལ་བཀལ་དགོ་པས། ཁོང་མར་ཐོན་ནི་མེདཔ་ཅིག་བཟོ་དགོ་པས་ཟེར། ཁོང་མར་ཐོན་ནི་མེདཔ་ཅིག་མ་བཟོ་བ་ཅིན་ད་ད་ལྟོ་ང་ར་གི་ཨིན་གྱི་སྐུ་རིང་ལས་ར་ཁོང་གིས་ཏེ་དོ་རུང་གནོདཔ་བཀལ་ནི་ཨིན་པས་ཟེར་གྱི་ཏེ་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ད་གུར་ནག་རྒྱལཔོ་དང་ཁོང་གི་སྡེ་ཚན་འདི་དེ་ལས་ཏེ་མར་ཐོན་མ་ཚུགསཔ་བཟོ་ནི་གི་དེ་ལས་ཏེ་ཐུགས་བཞེད་གནང་ཡི་ཟེར་མས། ཨིན་རུང་ར་ཏེ་ཨ་ནི་སེམས་ཅན་གྱི་ལས་ངན་པའི་དབང་གིས་སྦེ་ཏེ་བོད་ཀྱི་ཆབ་སྲིད་དང་བོད་ཀྱི་བསྟན་པ་འདི་ལུ་ཏེ་དར་རྒུད་འབྱུང་ནི་གི་དེམ་གྱིས་སྦེ་འབད་ཞིནམ་ཏེ་མ་འོངས་པ་ནང་ལུ་ཨ་ནི་སྦེ་དོ་རུང་ཏེ་ཧོར་གྱི་དམག་གིས་སྦེ་དེ་ལས་ཏེ་བོད་འདི་དོ་རུང་བཅོམ་ནི་གི་ད་ཨ་ནི་གི་ཏེ་ལུང་བསྟན་ཡོད་དོ་མས། ཏེ་ཟབ་ཟབ་མ་འབད་བ་ཅིན་ད་ཨ་ནི་འདི་ཏེ་ད་རེས་ནངས་པ་ད་བོད་ད་རྒྱ་ནག་གི་འོག་ལུ་ཚུད་སོང་མས། ཏེ་ཧེ་མ་ཧེ་མ་ཏེ་བོད་ཧོར་གྱིས་བཅོམ་ཡི། ད་ཨ་ནི་གི་སྐབས་ལུ་ད་ང་བཅས་ར་གི་ལོ་རྒྱུས་ཏེ་ཅིག་ཞུ་བཞག་པ་ཅིན་ཨ་ནི་འདི་ཚུ་ཁག་ཆེ་དྲགས་ཨིན་པས་ལགས། དང་ཕུ་ང་བཅས་ར་ནཱ་ལུ་གནམ་མེད་ས་མེད་དམག་འཁྲུག་ཐོན་ནུག་ལགས། ནཱ་ཤར་དང་ནུབ་མ་འཆམ། དེ་ལས་ཏེ་ཤར་ཕྱོགས་དང་ཤར་ཕྱོགས་ཀྱི་བར་ན་ཀོ་ལུ་མ་འཆམ། ནུབ་ཕྱོགས་དང་ནུབ་ཕྱོགས་པའི་གི་བར་ན་ཀོ་ལུ་མ་འཆམ། ད་ཨ་ནི་སྦེ་ནང་ན་ལུ་སྡེ་སྲིད་ཀྱི་དང་རྫོང་དཔོན་དཔོན་འདི་ཚུ་གིས་གནམ་མེད་ས་མེད་ནང་འཁྲུག་ལངམ་ད་ལུ་ཨིན་རུང་ར་ང་བཅས་འབྲུགཔ་འདི་ཚུ་གིས་ཏེ་རྒྱལ་ཁབ་ཆུང་ཀུ་ཅིག་མེན་རུང་ག་ཅི་འབྲུགཔ་འདི་ཚུ་ལུ་སེམས་ཤོར་ས་ཅིག་དང་ཡིད་ཆེས་ས་ཧ་ལསཔ་ཅིག་ག་ཅི་ཡོད་ཟེར་བ་ཅིན་དཔེ་འབད་བ་ཅིན་ད་བཀྲ་ཤིས་སྒང་བཟུམ་ཅིག་དང་ཏེ་མོང་སྒར་བཟུམ་ཅིག་མ་འཆམ་བཟུམ་ཅིག་འབད་བ་ཅིན་ད་ཨ་ནི་གཉིས་ཀྱིས་དེ་ལས་ཏེ་མོང་སྒར་འདི་བཀྲ་ཤིས་སྒང་ལས་ཕམ་སོང་བཟུམ་ཅིག་འབད་བ་ཅིན་ཏེ་མོང་སྒར་སྡོད་མི་ཚུ་གིས་རྒྱབ་འདི་བུམ་ཐང་ཚུད། དེ་ལས་ཏེ་བཀྲ་ཤིས་སྒང་འདི་ཚུ་གཏན་ལ་ཕབ་བཏང་། ཏེ་བཀྲ་ཤིས་སྒང་གི་འདི་ཚུ་ཕམ་སོང་པ་ཅིན་གཞལམ་སྒང་བཟུམ་ཅིག་ལས་ཆ་རོགས་ཚུད། མོང་སྒར་འདི་ཚུ་ཕམ་བཏང་། དེ་བཟུམ་སྦེ་ཀྲོང་གསར་དང་བུམ་ཐང་མ་འཆམ་མི་གི་སྐབས་སུ་ལུ་བུམ་ཐང་གི་ཕར་ལས་ཚུར་གྱི་དམག་རྒྱབ་ཚུད། ཀྲོང་གསར་ཕམ་བཏང་། ཀྲོང་གསར་གྱི་ནཱ་ཤར་དང་ཝང་གི་དམག་རྒྱབ་ཚུད། དེ་ལས་ཏེ་བུམ་ཐང་ཕམ་བཏང་མི་གི་ལོ་རྒྱུས་ཨ་ནི་སྦེ་ཡོདཔ་སྨོ་ལགས། ད་ཨ་ནི་སྦེ་ང་བཅས་ར་ནང་ན་རྟ་གི་རྡོ་སྲིད་རྟ་རང་སྦེ་དེ་ལས་གཅིག་གིས་གཅིག་ཨ་ནི་སྦེ་ར་སྡོདཔ་མ་གཏོགས་ཅིག་ལུ་རྒྱལ་ཁབ་ཕྱི་ཁ་ལས་ད་དཔེ་འབད་བ་ཅིན་ཤར་ཕྱོགསཔ་དང་ནུབ་ཕྱོགསཔ་འདི་ཚུ་མ་འཆམ་པར་སྡོད་པའི་གི་སྐབས་ལུ་ད་དེ་ལས་ཏེ་ནང་ན་ལུ་ཨ་ནི་སྦེ་སྡོདཔ་མ་གཏོགས་ཅིག་ལུ་ནུབ་ཕྱོགསཔ་འདི་ཚུ་གིས་རྒྱལ་ཁབ་ཕྱི་ཁ་ལས་གྲོགས་རམ་འཚོལ་ཏེ་གི་སྦེ་རྒྱལ་ཁབ་ཕྱི་ཁ་གི་དམག་གྲོགས་རམ་འཚོལ་ཏེ་གི་སྦེ་ཤར་ཕྱོགས་ཁ་ཐུག་ཚུ་ལུ་དེ་ལས་ཏེ་དམག་རྐྱབ་ར་མ་རྐྱབ་ཟེར་མས། ཤར་ཕྱོགས་ཁ་ཐུག་ལས་ཀྱི་མ་འཆམ་ད་ལུ་ཏེ་ནང་ན་ལས་མ་གཏོགས་ཅིག་ལུ་དེ་ལས་ཏེ་ཕྱི་ཁ་ལས་ཀྱི་མི་འཚོལ་ཏེ་གི་སྦེ་དམག་རྐྱབ་སྟེ་གི་སྦེ་ང་བཅས་ཀྱི་འབྲུག་པའི་མི་བསད་ར་མ་བསད་ཟེར་མས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་རྒྱལ་ཁབ་འདི་ད་ལྟོ་ག་གི་འོག་ལས་མ་ཚུད་པར་སྡོད་མི་འདི་ཅིག་ཨ་ནི་ཨིན་ཟེར་ཨིན་པས་ལགས། ད་ཨིན་རུང་ར་ ཤར་ཕྱོགས་བཀྲ་ཤིས་སྒང་གི་ལུ་སྡོད་མི་འདི་ཚུ་གིས་ད་ཨ་ནི་དཔལ་ལྡན་འབྲུག་པ་ལུ་ངོ་ལོག་རྐྱབ་སྟེ་གི་སྦེ་ང་བཅས་དཔལ་ལྡན་འབྲུག་པའི་གི་འོག་ལུ་མི་སྡོད་ཟེར་འབད་ཞིནམ་ད་ཨ་ནི་དེ་ལས་ཨ་ནི་གི་ཁ་ཐུག་ལས་སྦེ་གནམ་མེད་ས་མེད་ཞེ་དྲག་སྦོམ་སྦེ་ར་བཅང་ཡི་ལགས། ད་ཨ་ནི་གི་རྒྱབ་སྐྱོར་འདི་གཞན་ཁར་མ་ཚུད་པར་དེ་གི་སྐབས་ལུ་བོད་འདི་རྒྱ་མི་གི་འོག་ལུ་མ་ཚུད་པར་བོད་ཀྱི་དེ་ལས་འདི་སྲིད་འདི་ག་གིས་སྐྱོང་སྡོད་ནུག་ཟེར་བ་ཅིན་བོད་གཞུང་དགའ་ལྡན་ཕོ་བྲང་ཟེར་མི་འདི་གིས་སྐྱོང་སྡོད་ནུག་ལགས། ད་ཨ་ནི་དེ་གིས་དགའ་ལྡན་ཕོ་བྲང་ལུ་རྒྱབ་ཚུད་དེ་གི་སྦེ་ཏེ་བོད་ལུ་རྒྱབ་ཚུད་དེ་གི་སྦེ་འབད་ང་ལས་ད་ཨ་ནི་བོད་གཞུང་ཏེ་རི་བོ་དགེ་ལྡན་པའི་གི་དམག་ཟེར་སླབ་རུང་བཏུབ་པས། དེ་ལས་འདི་དགའ་ལྡན་ཕོ་བྲང་གི་དམག་འདི་དེ་ལས་འདི་ཡར་ལས་མར་སྦེ་ད་རྟ་དབང་ལས་མར་སྦེ་འཁྱིད་འོང་སྟེ་གི་སྦེ་རྐྱབ་ད་ལུ་ད་དེ་ལས་འདི་བཀྲ་ཤིས་སྒང་འདི་ཁ་བ་འཁྲུག་པ་དེ་ལས་འདི་དགེ་ལུགས་པའི་གི་འོག་ལུ་ཚུད། རི་བོ་དགེ་ལྡན་པ་དེ་ལས་འདི་དགའ་ལྡན་ཕོ་བྲང་གི་འོག་ལུ་ཚུད་དེ་གི་སྦེ་ད་ཨ་ནི་སྦེ་ཚར་ཅིག་ང་བཅས་ཀྱི་ཤར་ཕྱོགས་བཀྲ་ཤིས་སྒང་འདི་བོད་ཀྱི་འོག་ལུ་ཚར་ཅིག་བཙུགས་ད་ཡི་ལགས། བོད་ཀྱི་འོག་ལུ་ཟེར་སླབ་པའི་སྐབས་སུ་ལུ་དེ་གི་སྐབས་ལུ་ཆབ་སྲིད་སྐྱོང་མི་འདི་དགའ་ལྡན་ཕོ་བྲང་འདི་སྨོ། ཏེ་ཨ་ནི་གི་འོག་ལུ་བཙུགས་ཏེ་གི་སྦེ་ད་ཨ་ནི་སྦེ་ཨ་ཙི་ཨིན་རུང་ར་ཏེ་ལོག་སྟེ་གི་སྦེ་ཏེ་ནཱ་ལས་མར་ལུ་ཏེ་འབྲུག་པའི་གི་མི་འདི་ཚུ་གིས་ར་དེ་ལས་ཏེ་ད་ཕར་གཙོ་བོ་འདི་ཏེ་དམག་ངོ་མ་རྐྱབ་མི་འདི་ཤར་ཕྱོགས་ཁ་ཐུག་གི་དེ་ལས་ཏེ་བུམ་ཐང་ཀྲོང་གསར་ཨ་ནི་འདི་ཚུ་དང་དེ་ལས་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ར་ཨིན་པས། དེ་ལས་དེ་གི་དམག་རྒྱབ་འདི་ནང་ལས་ཤར་དང་ཝང་གི་དམག་མི་འདི་ཚུ་གཞུང་གི་དམག་འདི་ཚུ་སོང་སྟེ་གི་སྦེ་དོ་རུང་དགའ་ལྡན་ཕོ་བྲང་དང་དམག་རྐྱབ་སྟེ་གི་སྦེ་ད་ཨ་ནི་དགའ་ལྡན་ཕོ་བྲང་གི་དེ་ལས་འདི་བོད་ཀྱི་དམག་འདི་ཚུ་ག་ར་ལོག་སྟེ་གི་སྦེ་ཡུལ་སྟོན་བཏང་སྟེ་གི་སྦེ་བཀྲ་ཤིས་སྒང་འདི་དོ་རུང་ལོག་སྟེ་གི་སྦེ་ང་བཅས་ཀྱི་འབྲུག་པའི་གི་མངའ་འོག་ལུ་ཨ་ནི་སྦེ་ཚུད་ཚུདཔ་ཨིན་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ང་བཅས་ར་གི་ནང་ན་གི་བློ་སེམས་གཅིག་སྒྲིལ་གྱི་ཐོག་ལུ་སྦེ་མ་འབད་བར་རང་རྐྱངམ་གཅིག་གི་མནོ་བསམ་བཏང་རང་བདེ་ཐོག་གི་དོན་དུ་མནོ་བསམ་བཏང་རང་གི་རྒྱལ་ཁབ་ཨིནམ་མནོ་བསམ་མི་བཏང་མ་རྒྱབ་རོགས་ལུ་ཚུད་པ་ཅིན་ཏེ་མཐའ་མ་སྟབས་མ་བདེཝ་འདི་རང་གི་རྒྱལ་ཁབ་ནང་ལུ་ཏེ་འབྱུང་ནི་ཨིན་པས། ད་ཨ་ནི་གེ་སར་རྒྱལ་པོའི་གི་རྣམ་ཐར་ནང་ལུ་ད་ལྟོ་ཨ་ནི་གསལ་ཞུ་དགོ་མི་འདི་ད་བོད་ལུ་ཡང་ཨ་ནེམ་ཅིག་ཚུན་ཚོད་ནང་འཁོད་ལུ་ཏེ་ད་ལྟོ་ང་གིས་ཞུ་མི་འདི་དོ་རུང་ཨ་ནི་ང་བཀྲ་ཤིས་སྒང་ཨ་ནི་འོག་ལུ་བཙུགས་ཟེར་མི་འདི་ང་གིས་དེ་སྦེ་བཟོ་སླབ་མེན་སྨ་རེ་ལགས། ང་བཅས་ར་གི་དང་ཕུ་གི་ཡིག་ཆ་རྙིངམ་རྒྱལ་རབས་ཆོས་འབྱུང་འདི་ཚུ་ནང་ཨ་ནི་སྦེ་ཡོད་ལགས། ཏན་ཏན་ཡོད། ད་འདི་ཚུ་ཏེ་ད་ལྟོ་ནཱ་ཞུ་དགོ་པས། ཨ་ནི་གནམ་མེད་ས་མེད་ཁ་གསལ་ཞུ་དགོཔ་མིན་འདུག། ལོ་རྒྱུས་ཨ་ནི་སྦེ་ཨིན། ད་ཨ་ནི་བཀྲ་ཤིས་སྒང་ལས་འདི་ཚར་གཅིག་ཚུད་ཅི་ལགས། དེ་ལས་ཡར་མགར་ས་ལས་ཚར་གཅིག་ཨ་ནི་མགར་ས་ཡང་ཚར་གཅིག་ག་ར་དེ་ལས་ཏེ་དགེ་ལུགས་པའི་གི་དམག་གི་འོག་ལུ་ཚུད། དགའ་ལྡན་ཕོ་བྲང་གི་དམག་གི་འོག་ལུ་ཚུད་དེ་གི་སྦེ་མགར་ས་ཡང་ཚར་གཅིག་ལོག་གི་ལག་པར་ཚུད་ཅི་ལགས། མགར་ས་ཚུན་ཚོད་ནང་འཁོད་ལུ་དོ་རུང་ལོག་ནཱ་ལས་ཤར་དང་ཝང་གི་དམག་གིས་སྦེ་འབད་ཞིནམ་ཏེ་བོད་ལུ་དམག་རྐྱབ་སྟེ་གི་སྦེ་ཏེ་དོ་རུང་མགར་ས་འདི་ལོག་སྟེ་ར་ནཱ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལག་པར་ཨ་ནི་སྦེ་ཐོབ་ཐོབཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གི་སྐབས་ལུ་ཏེ་བོད་ལུ་བཟུམ་ཅིག་འབད་བ་ཅིན་ད་འདི་ང་བཅས་ར་ཅིག་ཆོས་ལུགས་ཀྱི་བྱུས་དང་དེ་ལས་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་མང་ཤོས་ར་བྱུས་འདི་ཨ་ནི་ཨིན་ལགས། ཨ་ནི་གི་བྱུས་དང་ཆབ་སྲིད་ཀྱི་བྱུས་སྦེ་འབད་སྒང་ལས་དེ་ལས་ཁོང་ར་གཅིག་གིས་གཅིག་ལུ་ཉན་མ་རངསམ་འབད་སྒང་ལས་དེ་ལས་འཕྲལ་འཕྲལ་སྐབས་དེ་ལས་ཏེ་ད་དེ་ལས་ཏེ་གཅིག་གིས་གཅིག་ལུ་ཉན་མ་རངསམ་རང་གིས་རང་བོདཔ་འབད་རུང་བོདཔ་རང་དང་རང་ཏེ་མ་རངསམ་འབད་ཞིནམ་ཏེ་རང་གི་ཨ་ནི་བྱམས་ཤིང་འདི་སྤུད་ནི་གི་དོན་དག་ལུ་འཕྲལ་འཕྲལ་སྐབས་དེ་ལས་ཏེ་རྒྱབ་ལ་ལུ་ཅིག་གིས་ཕར་སོག་པོ་ལུ་ཚུད། སོག་པོ་ཟེར་བ་ཅིན་ཏེ་མོང་གོ་ལི་ཡ་ཟེར་མི་ཏོག་ཏོ། ད་ཨ་ནི་མོང་གོ་ལི་ཡ་ཚུད། མོང་གོ་ལི་གི་དམག་ཚུར་འཁྱིད་འོང་མི་ཤུལ་ད་དེ་ལས་ཏེ་བོདཔ་དང་གཅིག་ཁར་དེ་ལས་དམག་རྐྱབ་པའི་སྒང་ལས་ཏེ་མོང་གོ་ལི་གི་དམག་འོང་མི་སྒང་ལས་མོང་གོ་ལི་གི་དམག་གིས་བསད་ནི་འདི་ག་ཨིན་སྨོ། བོད་པའི་མི་ར་བསདཔ་ཨིན་པས་ལགས། དེ་ལས་ཏེ་ཨ་ནི་སྦེ་འབད། དེ་ལས་ཏེ་ཡུལ་ལ་ལུ་གིས་དེ་ལས་ཏེ་ད་ཧོར་ཟེར་མི་འདི་ཨ་ནི་འདི་ག་ཧོར་ཟེར་མི་འདི་ཏེ་བོད་དང་གཅིག་ཁར་ལུ་ཐ་དད་སྦེ་སྡོདཔ་མས། ཨ་ནི་ཧོར་གྱི་རྒྱལཔོ་ལུ་རྒྱབ་ཚུད། ད་དེ་ལས་ཏེ་ཧོར་གྱིས་དེ་ལས་དམག་འཁྱིད་འོང་། དོ་རུང་ཡང་བོད་ཀྱི་མི་བསད། ད་ཨ་ནི་སྦེ་དེ་ལས་ཏེ་རྒྱལ་ཁབ་ཕྱི་ཁ་ལུ་རྐྱབ་ཚུད་ར་དེ་ལས་བསད་ནི་འདི་དེ་ལས་ཏེ་བོད་ཀྱི་མི་ར་བསད། ད་དེ་ལས་ཏེ་ལ་ལུ་གིས་དེ་ལས་ཏེ་རྒྱ་མི་ལུ་རྒྱབ་ཚུད། དེ་ཁར་རྒྱ་མི་བོད་རྒྱ་མི་གི་འོག་ལུ་མ་ཚུད་སྨོ། རྒྱ་མི་སོ་སོ་སྦེ་སྡོད། ད་དེ་ལས་རང་ནང་ན་མ་འཆམ་པའི་སྒང་ལས་རྒྱ་མི་ལུ་རྒྱབ་ཚུད། རྒྱ་མི་གིས་དམག་འཁྱིད་འོང་། དེ་ལས་ཏེ་བོདཔ་བསད་སྦེ། ད་ཨ་ནི་སྦེ་འབདཝ་ད་ལུ་རྟ་གི་རྡོ་ཐུག་ལྟག་ལུ་རང་སྦེ་མ་སྡོད་པར་ནང་ན་རང་མ་འཆམ་ད་ལུ་རང་གི་སྟབས་བདེ་ཏོག་ཏོ་འདི་ཁ་གི་རྨ་འདི་ལྕེ་གིས་སྦེ་བཅོ་ཁ་རྐྱབ་ནི་མེན་པར་དེ་ལས་ཏེ་ནང་ན་གི་མ་འཆམ་པའི་བྱམས་ཤིང་འདི་རྡོ་འདྲེན་ནི་གི་དོན་དག་ལུ་ཕྱི་ཁ་ལས་གྲོགས་རམ་འཚོལ་བའི་སྒང་ལས་ད་རོགས་ཀྱིས་ཏེ་ཕྱི་ཁ་གི་མི་ཨིན་མས་སྨོ་ཤིག་ལགས། ཏེ་ག་གིས་འཚོལ་རུང་འཚོལ་གུ་གིས་འཚོལ་རུང་འཚོལ་སོག་པོ་འོང་རུང་འོང་རྒྱ་མི་འོང་རུང་འོང་ཧོར་འོང་རུང་འོང་ཟེར་རནམ་ད་ར་བོད་ཀྱི་མི་འདི་འབད་སྦེ་ཏེ་མཐའ་མ་མཐའ་མ་ཏེ་ཨ་ནི་སྦེ་ཡར་ལུ་དེ་ལས་ཏེ་བོད་འདི་ཏེ་རྒྱ་མི་གི་འོག་ལུ་ཨ་ནི་སྦེ་ཚུད་འགྱོ་སྦེ་སྤྱི་མཐུན་མེདཔ་ད་ད་ཨ་ནི་སྦེ་འགྱོཝ་ཨིན་ཟེར་མས། ད་ཨ་ནི་ནང་གི་ལུང་བསྟན་འདི་ད་ཨ་ནི་ད་རེས་འཕྲལ་ཐེངས་མ་ཅིག་གེ་སར་རྒྱལཔོ་འདི་བཞུགས་པའི་གི་སྐབས་ལུ་དེ་ལས་ཏེ་ཧོར་གྱི་འདི་ད་ཨ་ནི་སྦེ་མེདཔ་སྦེ་ཡར་སོ་ཡི་སྨོ་ལགས། དེ་ལས་ཧོར་ལུ་ལོག་སྟེ་ཆོས་དར་ཡི། ཏེ་ཨིན་ཟེར་བཅུག་རུང་ར་དོ་རུང་ཨ་ནི་འདི་བོད་ཀྱི་མི་འདི་ཚུ་བློ་སེམས་གཅིག་སྒྲིལ་མེད། དེ་ལས་ཏེ་གུ་རུ་རིན་པོ་ཆེ་གི་བཀའ་དང་འགལ་དམ་ལས་འགལ་འགྱོ་བའི་སྒང་ལས་དོ་རུང་ཧོར་གྱི་རྒྱལ་ཁབ་འདི་ བ་ཅིག་མི་ཨ་ནི་སྦེ་རྒྱལ་ཁབ་ནང་ལུ་དེ་ལས་མི་ཆ་གཅིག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 ་འོང་སྟེ་གི་སྦེ་དོ་རུང་ཏེ་ཧོར་གྱི་རྒྱལ་ཁབ་འདི་གནམ་མེད་ས་མེད་སྟོབས་ཤུགས་ཅན་སྦེ་འགྱོ་བའི་སྒང་ལས་དེ་ལས་ཏེ་ཨ་ནཱ་ལས་དེ་ལས་ཏེ་ཨ་ནི་ལུང་བསྟན་ཨ་ནཱ་ད་ལྟོ་ཨ་ནི་ཐོན་འདུག་ལགས། ད་ཨ་ནི་གི་དེ་ལས་ཏེ་གུར་ནག་འདི་གི་ཨ་ནི་གི་སྤྲུལ་པ་བཟུམ་ཅིག་དང་བརྒྱུད་པ་བཟུམ་ཅིག་སྦེ་མི་དེ་ལས་ཏེ་མ་ཡི་ཡི་གུ་མ་ལས་འགོ་བཙུགས་མི་གི་མ་ཡི་སྒོ་ཆེན་གཏམ་ཡང་ན་ཤ་རུ་ཟེར་མི་གི་ཨ་ནི་ཧོར་གྱི་ནང་ན་ལས་དེ་ལས་ཨ་ནེམ་ཅིག་འོང་མི་ཤུལ་ད་ཨ་ནི་གིས་སྦེ་དེ་ལས་ཏེ་བོད་ཀྱི་རྒྱལ་ས་འདི་ཚུ་འཕྱོག། བོད་ཀྱི་ལུ་དམག་རྐྱབ། ཨ་ནི་ཏེ་ལོག་ཅི་ར་དེ་ལས་ཏེ་བོད་ལུ་བསད་དེ་གི་སྦེ་ཁོང་གི་རྒྱལ་རབས་ཆོས་འབྱུང་ནང་ལོག་ཅི་ར་ཐོན་ནི་ཡོད་ལགས། ད་ཨ་ནི་བཟུམ་ཏེ་གནམ་ལོ་བཟུམ་ཅིག་འབད་བ་ཅིན་གནམ་ལོ་ཆུ་ཕོ་དེ་ལས་ཏེ་བྱི་ལོ་ལུ་ཨིན་ཟེར། བསྟན་པའི་གི་གནས་ཚད་བཟུམ་ཅིག་འབད་བ་ཅིན་ལྔ་བརྒྱ་ཕྲག་དྲུག་པ། ད་ཨ་ནི་གི་སྐབས་ལུ་ཏེ་བོད་ལུ་ཨ་ནི་སྦེ་འབྱུང་ནི་ཨིན་པས་ཟེར། ཏེ་རྟེན་འབྲེལ་འཁྲུགས་པ་ཅིན་ཟེར། དེ་གི་སྐབས་ལུ་དེ་ལས་ཏེ་ག་ཅི་ལོ་གེ་སར་རྒྱལཔོ་འདི་གི་ཨ་ནི་རྣམ་ཐར་ནང་ལུ་ལུང་བསྟན་ཨ་ནི་བཞག་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ནང་ན་ལས་ཐོན་མི་གི་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་གི་སྦེ་དེ་ལས་ཏེ་ཐབས་བཟློག་ཐབས་འདི་ཚུ་བསྒྲིགས། དེ་ལས་ཏེ་རིམ་གྲོ་འདི་ཚུ་འབད་དགོ་མི་འདི་ཚུ་འབད་བ་ཅིན་ཏེ་ཨ་ནི་ཧོར་ཨིན་རུང་ཨིན་སོག་པོ་ཨིན་རུང་ཨིན་རྒྱ་ནག་གི་དམག་གིས་བོད་མ་པ་ལས་མི་འོང་ཟེར་མས། ཏེ་འདི་ཆོས་ལུགས་ཀྱི་ནང་ན་གི་བྱུག་གི་སྦེ་དེ་ལས་ཏེ་འདི་འབད་མ་ཚུགསཔ་ད་ལུ་དེ་ལས་ཏེ་ཨ་ནི་སྦེ་འགྱོ་སྦེ་འབད་ང་ལས་ཏེ་གེ་སར་རྒྱལཔོ་འདི་གིས་གསུངམ་ཨིན་པས། མ་འོངས་པ་ནང་ལུ་ཨ་ནི་སྦེ་ཐོན་ནི་ཉེན་ཁ་འདུག། ཏེ་ཐབས་བཟློག་ཐབས་འདི་ཚུ་གསུངས་ཡར་ནུག། ཨ་ནི་གི་སྐབས་ལུ་བོད་ཀྱི་མི་འདི་ཚུ་གིས་ང་ལུ་མནོ་བསམ་བཏང་ཟེར་མས། ཝའི་ད་རེས་ཨ་ནི་གུར་ནག་རྒྱལ་པོའི་གི་སྡེ་ཚན་ཨ་ནི་གི་བརྒྱུད་པ་ཆུང་ཀུ་ཅིག་འདི་གིས་ང་བཅས་བོད་འདི་དབང་སྟེ་གི་སྦེ་བོད་ལུ་གནམ་མེད་ས་མེད་གནོདཔ་བཀལ་མི་སེར་ཅིག་བསད་སྦེ་འབདཝ་ཨིན་མས་པ། གེ་སར་རྒྱལཔོ་འདི་བྱོན་ཏེ་གི་སྦེ་གུར་དཀར་རྒྱལཔོ་འདི་དང་ང་བཅས་ར་དོ་རུང་དགོངསམ་ཁྲེལ་ནི་ཉེན་ཁ་ཡོད་ལགས། ད་ལྟོ་འདི་རྣམ་ཐར་གསན་མི་ཕར་ཤར་ཕྱོགས་བཀྲ་ཤིས་སྒང་ལས་འབད་མི་ལེ་ཤ་འོང་ལགས། ད་ཨ་ནི་ནང་ལུ་དེ་ག་ད་ཨ་ནི་ལོ་300 400དེ་ཅིག་གི་ཧེ་མ་ཨིན་པས་ལགས། ད་ཨ་ནི་གི་ནང་ན་གི་ནང་འཁྲུག་འདི་ཐོནམ་ད་ལུ་བཀྲ་ཤིས་སྒང་གི་ཁ་ཐུག་ལས་ཞལ་ཏ་ཆུང་ཀུ་ཅིག་བཅང་ད་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་བཀྲ་ཤིས་སྒང་གི་མི་སེར་འདི་ཚུ་གིས་ཏེ་ནཱ་ལས་ཕར་ཆོས་ཀྱི་མི་འགྱུར་བསྟན་པ་གི་དེ་ལས་ཏེ་བླམ་རྣམ་སྲས་ལོ་དབུ་མཛད་དམ་ཆོས་ཟེར་ན་ཨ་ནི་ཚུ་དམག་དཔོན་སྦེ་འབད་ཞིནམ་ལས་ཏེ་ག་ར་འབྲུག་གཞུང་གི་འོག་ལུ་བཙུགས་ནི་སྦེ་དཔལ་ལྡན་འབྲུག་པའི་གི་མངའ་འོག་ལུ་བཟོ་ནི་སྦེ་དེ་ལས་ཨ་ནི་སྦེ་ཏེ་ང་བཅས་ར་ད་ཤར་ཕྱོགས་འཁོར་ལོ་རྩིབས་བརྒྱད་ཟེར་ད་ནཱ་ཝང་ཚོ་ཆེན་བརྒྱད་ཤར་དར་བརྒྱད་བར་སྐོར་ཚོ་དྲུག་ལོ་ཧཱ་སྤྱི་བོ་བཞི་ལོ་ཟེར་བུམ་ཐང་སྡེ་བཞི་ལོ་ཟེར་མར་སྡེ་ཚོ་བཞི་ལོ་ཟེར་ཨ་ནི་འདི་ཚུ་ག་ར་དེ་ལས་ཏེ་དར་དཀར་གླིང་བཞི་ཟེར་ན་གླིང་དྲུག་ཟེར་ན་མ་ཤེས་ལགས། ཨ་ནི་འདི་ཚུ་ག་ར་དཔལ་ལྡན་འབྲུག་པའི་མངའ་འོག་ལུ་བཙུགས་ཏེ་གི་སྦེ་ཏེ་འབྲུག་རྒྱལ་ཁབ་འདི་ག་ར་ཨ་ནི་སྦེ་དེ་ལས་ཏེ་སྤྱི་མཐུན་བཟོ་བའི་སྐབས་ལུ་དེ་ལས་ཏེ་གུར་སེར་ལ་སོགས་པ་འདི་ཚུ་ག་ར་བར་དོ་ཤན་པ་གི་རིགས་འདི་ཚུ་དམ་ལ་བཏགས། མི་གི་འདི་ཚུ་རྒྱུན་མ་ཆད་པ་ཅིན་ཏེ་ང་བཅས་བོད་ཀྱི་རྒྱལ་ཁབ་འདི་ཆ་ཚང་སྦེ་ལས་ཡར་ལོང་མེད་པར་ཁོང་གིས་དབང་ནི་ཨིན་པས་ཟེར། དྲག་ཤོས་ར་གེ་སར་རྒྱལཔོ་ཟེར་མི་འདི་བྱོན་ཏེ་གི་སྦེ་ད་ཨ་ནི་སྦེ་གུར་དཀར་དང་གུར་སེར་ལ་སོགས་པ་འདི་ཚུ་བཏུལ་ད་ནི་འདི་གིས་ད་ཧོར་འདི་གིས་ང་བཅས་ཀྱི་བོད་འདི་ཆ་ཚང་ཅིག་དབང་མ་ཚུགས་མི་འདི་གེ་སར་རྒྱལ་པོའི་གི་བཀའ་དྲིན་ཨིན་མས་སྨ་རེ་ཟེར། ངེ་གི་བཀའ་དྲིན་ཅིག་འདི་ཏེ་ཁོང་གིས་དྲན་ར་དྲན་ནི་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ད་འདི་གིས་ཨ་ནི་མ་འོངས་པ་ནང་ལུ་ཏེ་ཁོ་རའི་གི་བཀའ་དྲིན་དང་རྣམ་ཐར་འདི་ཚུ་རྗེས་སུ་དྲན་ནི་གི་དོན་དག་ལུ་སྦེ་འབད་ཞིནམ་ད་གུར་ནག་རྒྱལཔོ་འདི་མ་བསད་པར་སྦེ་ད་དེ་ལས་ཨ་ནི་ཁོང་གི་སྡེ་ཚན་འདི་མ་བསདཔ་ཅིག་སྦེ་བཞག་ནི་སྦེ། གཞན་དེ་བཞིན་ཁོང་ཡང་དེ་ལས་ཏེ་ག་ར་ཧང་ཇོ་ར་མེད་པར་བསྒྲལ་བཏང་ད་པ་ཅིན་ད་ཨ་ནི་ཁོང་གི་རྒྱུད་པ་འདི་མ་ལུས་ནི་འདི་གིས་དེ་ལས་ཏེ་ཧོར་གྱིས་ཏེ་བོད་ལུ་དེ་ཚུན་ཚོད་གནོད་མ་ཚུགས་ནི་ཨིན་ཟེར་ཨིན་པས་ལགས། ཨིན་རུང་ར་ད་ཨ་ནི་སྦེ་འབད་བ་ཅིན་ད་མ་ཁོ་རའི་གི་བཀའ་དྲིན་རྗེས་སུ་དྲན་མི་མེད་ནི་མས་ཟེར་ཐུགས་བཞེད་གནང་སྦེ་ད་ཨ་ནི་ལས་བརྟེན་ཞིནམ་ལས་ཁོ་རའི་གི་བཀའ་དྲིན་རྗེས་སུ་དྲན་ནི་གི་དོན་དག་ལུ་ཏེ་གུར་དཀར་རྒྱལ་པོའི་གི་སྡེ་ཚན་འདི་མ་བསདཔ་ཅིག་སྦེ་འདི་ཏེ་བཞག་དགོ་ནི་ཨིན་པས། ཁྲལ་མར་ཐོན་མ་ཚུགསཔ་ཅིག་སྦེ་བཞག་དགོ་ནི་མས་ཟེར་ཐུགས་བཞེད་གནང་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་སེང་ལྕམ་འདི་ལུ་གསུངས་ཡི་ཟེར་ཨིན་པས་ལགས། ཐབས་ཤེས་ཀྱིས་སྦེ། ད་ཡ་སེང་ལྕམ་མ་ཟེར། ཁྱོད་དེ་ཚུན་ཚོད་ཙིགཔ་ཟ་དགོཔ་མིན་འདུག་ཟེར། ད་ཁྱོད་དེ་ཚུན་ཚོད་སེམས་མ་དགོཔ་མིན་འདུག་ཟེར། ད་སྒྲོན་ནེ་འདི་ཏེ་མེདཔ་བཟོ་ད་ཡི་ཟེར། ཁྱོད་ཀྱིས་ཏེ་མགར་བཟའ་ཆོས་སྒྲོན་འདི་ཁྱོད་ཀྱིས་མེདཔ་བཟོ་ད་ཡི། ད་ཁྱོད་དེ་ཚུན་ཚོད་ཙིགཔ་ཟ་ང་ལུ་ཧེ་ད་ཚུད་འབད་དགོཔ་ཅིག་མིན་འདུག་མེན་ན་ཟེར། ད་ཏེ་ཨ་ཞེ་འདི་ཁྱོད་ར་ར་ཨིན་པས་ཟེར། གདོང་ཁ་ར་ཁྱོད་ར་ཨིན་མས། ཏེ་སྒྲོན་ནེ་འདི་མེད་པའི་སྒང་ལས་ཏེ་གླིང་གི་ཏེ་རྒྱལ་མོ་ཏེ་གླིང་གི་བཙུནམོ་འདི་ཏེ་ཁྱོད་ར་ར་ཨིན་ཟེར། ད་ཁྱོད་དེ་ཚུན་ཚོད་ཙིགཔ་ཟ་ཁ་ངན་ཚིག་ངན་སླབ་ཧེ་ད་ཚུད་འབད་དགོཔ་མིན་འདུག། བློ་ལྷོད་ཏོག་ཏོ་སྦེ་སྡོད་ཤིག་ཟེར། ད་ང་གུར་ནག་རྒྱལཔོ་ང་དང་ཐང་རྩེ་གཡུ་འབྲུག་གཉིསཔོ་འདི་ཏེ་གུར་ནག་རྒྱལཔོ་འདི་མར་ཐོན་མ་ཚུགསཔ་བཟོ་ནི་གི་དོན་དག་ལུ་ལམ་བཀག་པ་ལུ་འགྱོ་དགོ་པས་ཟེར། ཁྱོད་ཞག་བདུན་ཨ་ནི་གི་ས་གོ་འདི་ནང་ལུ་ང་སྒུག་སྡོད་སྨ་རེ་ཟེར། ད་དོན་དུ་ངོ་མ་འདི་དོ་རུང་ཨ་ནི་ནང་ལུ་གེ་སར་རྒྱལཔོ་འདི་གིས་སེང་ལྕམ་འདི་ཨ་ཙི་ཙི་དོ་རུང་དྲན་པ་བཙུགས་བཅུག་ནི་སྦེ་སེང་ལྕམ་འདི་ཨ་ཙི་ཙི་ཁྲིམས་བཏང་ནི་གི་རྩིས་ཨིན་ཟེར་མས། ནགས་གསེབ་ཁོག་ལུ་འདྲོག་འབད་ནི་གི་རྩིས་སྦེ། ཨ་ནཱ་ལུ་སྒུག་སྡོད་སྨ་རེ་ཟེར་གསུངས་བཞག་པའི་ཤུལ་ཏེ་མོ་གིས་བལྟ་བ་གིས་དེ་ནང་ལུ་འཇམ་ཏོང་ཏོ་ཅིག་ཨིན་ཟེར་མནོ་བསམ་བཏང་སྡོདཔ་ད་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཡ་ཁྱོད་ཨ་ནཱ་སྡོད་ཤིག་ཟེར་བ་ཅིན་ཏེ་སྟག་གི་པགས་ཀོ་ཡོད་པའི་གི་སྟག་གདན་ཟེར་གདན་མ་བཏུབ་བཏུབ་ཅིག་ཡོད་མས། ཨ་ནི་ཁ་གང་གྲུ་བཞི་ཅིག་ཨ་ནི་ཅིག་འཐེན། ཨ་ནི་ཁ་ལུ་སེང་ལྕམ་འདི་བཀལ་སྦེ་འབད་ཞིནམ་ཕྱོགས་བཞི་ལུ་མདའ་བཞི་ད་ཨ་ནི་སྦེ་བཙུགས་བཞགཔ་ཨིན་པས་ཟེར་སླབ་མས། མདའ་བཞི། ཨ་ནི་ཁྱོད་ལུ་བར་ཆད་མི་འབྱུང་ནི་གི་དོན་དག་ཨིན་ཟེར། ཨ་ནི་ཕྱོགས་བཞི་གི་མདའ་བཞི་འདི་བརྒལ་ཏེ་གི་སྦེ་ཕྱི་ཁ་ལུ་ཐོན་ཏེ་ཡར་མ་སོང་སྨ་རེ་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་དེ་ལས་ཏེ་ཁོ་ར་གིས་ཏེ་མདའ་འདི་ལུ་བྱིན་གྱིས་བརླབས་སྦེ་ཁྱིམ་བཟུམ་སྦེ་དེ་ལས་ཕྱི་ཁ་གི་བར་ཆད་ནང་ན་འོང་མ་བཏུབ་པས། ད་ཨ་ནི་སྦེ་ཏེ་ཉིནམ་བདུན་དོ་རུང་མོ་འདི་ནང་ལུ་དེ་ལས་ཏེ་རྩྭ་མེད་ཆུ་མེད་སྦེ་ཨ་ནི་ནང་ལུ་བཞག་ཡི་ཟེར་ཨིན་པས་ལགས། གེ་སར་རྒྱལཔོ་འདི་གིས་མོ་འདྲོག་སྦེ་འོང་ཡི་མས། ཏེ་མོ་ཨ་ནི་སྦེ་ཐབས་ཤེས་ཀྱི་སྒོ་ནས་སྦེ་མོ་གི་སེམས་འདི་དེ་ལས་ཏེ་འགྱུར་བཅོས་རྐྱབ་ནི་གི་དོན་དག་ལུ། ད་དེ་ལས་ཏེ་ཨ་ནི་སྦེ་བཞག་སྦེ་འབད་ཞིནམ་ཁོང་ར་གཉིས་ཐང་རྩེ་གཡུ་འབྲུག་འདི་དང་ཁོང་གཉིས་འདི་དེ་ལས་ད་ཨ་ནི་ས་གོ་འདི་འབུམ་སེང་ཉི་མའི་ར་བ་ཟེར་མི་ཅིག་ཡོད་དོ་མས། ས་གོ་དེ་ལས་ཏེ་ཨ་ནེམ་ཅིག་ད་ཨ་ནི་ནང་ལུ་གུར་ནག་རྒྱལཔོ་འདི་ཧོར་དང་གླིང་གི་དམག་འོངམ་ད་ལུ་ཁོང་ཨ་ནཱ་ལུ་ཟུར་སྡོད་སྡོདཔ་ཨིན་ཟེར་ཨིན་པས་ལགས། ད་ཨ་ནི་ནང་ལུ་དེ་ལས་ཏེ་གུར་ནག་རྒྱལ་པོའི་གི་སྡེ་ཚན་དང་དེ་ལས་ཏེ་ཧོར་གྱི་ཇག་པ་ལྕགས་བདུན་ཟེར་ཡོད་ཟེར་མས། ཨ་ནི་འདི་ཚུ་བདུད་ཀྱི་བུ་ངོ་མ་གནམ་མེད་ས་མེད་གདུག་དྲགས་ལཱ་མ་ཁེལ་མི་གི་ཨིན་ཟེར་མས། ཨ་ནི་འདི་ཚུ་གི་གྲལ་ཁ་ལས་ཏེ་གེ་སར་རྒྱལཔོ་འདི་ལུ་དེ་ལས་ཏེ་ཐང་རྩེ་གཡུ་འབྲུག་འདི་གི་ཏེ་དཔོན་པོ་དར་འབུམ་ཟེར་མི་ཅིག་ཡོད་ཟེར་མས། ཨ་ནི་འདི་ཧོར་གྱི་མི་ཡོད་ན་མེད་ན་གནམ་མེད་ས་མེད་ག་ཅི་ལོ་རྒྱལ་པོ་མཐོང་དྲགས། དེ་འབདཝ་ད་ལུ་ཁོ་གླིང་ལུ་དགའ་མི་མི་ཅིག་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ཐང་རྩེ་གཡུ་འབྲུག་འདི་གིས་ལོག་ཅི་ལོག་ཅི་ར་གེ་སར་རྒྱལཔོ་འདི་ལུ་ཞུ་བ་ཕུལ། གསོལ་འདེབས་ཕུལ་འབད་ནི་འདི་གིས་ཏེ་ཁོ་གི་ངོ་ནང་སྦེ་ད་ཨ་ནི་ཧོར་གྱི་དཔོན་དར་འབུམ་ཟེར་མི་འདི་དེ་ལས་ཏེ་ཡར་མ་བཞག་པར་ཏེ་ཁོ་བདུད་ལས་ཚུར་བློ་ཁ་བསྒྱུར་ཏེ་གི་སྦེ་འབད་ཞིནམ་དེ་ལས་ཏེ་གླིང་ལུ་འཁྱིད་འོང་ཡི་ཟེར་ཨིན་མས། ཏེ་དེ་གི་ལྷག་འཕྲོ་ཇག་པ་ལྕགས་དྲུག་ཟེར་མི་འདི་དང་དེ་ལས་ཏེ་གུར་ནག་རྒྱལཔོ་ཨ་ནི་ཆ་ཁྱབ་ག་ར་ང་བཅས་བཟུམ་ཅིག་འབད་བ་ཅིན་རི་གི་སྦུག་ལུ་བཙུགས་ཏེ་གི་སྦེ་མར་མ་ཐལཝ་བཟོ་སྟེ་གི་སྦེ་མར་མ་ཐལཝ་ལམ་ག་ཏེ་ལས་མ་ཐལཝ་བཟོ་སྟེ་གི་སྦེ་རི་འདི་ཚུ་ཏེ་རྫུ་འཕྲུལ་གྱི་ཐོག་ལས་སྦེ་ད་ཨ་ནི་བཟུམ་སྦེ་ས་གོ་འདི་ག་ཏེ་གུ་ཏེ་ཨིན་ན་ར་མ་ཤེས་པར་རི་གི་སྦུག་ལུ་བཙུགས་བཞགཔ་མ་ཚད་དེ་ལས་ཏེ་དེ་གི་ཁ་ལས་མར་ལུ་ཁཝ་ཉིན་ཞག་བདུན་བརྗེ་བརྗེ་ས་ར་ད་ཨ་ནི་སྦེ་ཕབ་སྟེ་གི་སྦེ་ཏེ་དེ་ལས་ཏེ་ཁོང་ལམ་མ་ཐོབ་པར་ད་གེ་སར་རྒྱལཔོ་ཁོ་ར་ད་ཅི་ཡང་རྐྱེན་ཅིག་གིས་སྦེ་སེམས་གང་དྲན་ཀུན་དྲན་སྦེ་བཟོ་བཞག་སྟེ་མེན་ན་སྨོ་ལགས། ཨ་ནི་བཟུམ་སྦེ་དེ་ལས་ཏེ་བྱིན་གྱིས་བརླབས་འབད་ཞིནམ་ཁོང་སེམས་ལུ་གང་དྲན་ཀུན་དྲན་མེདཔ་སྦེ་ད་ཨ་ནི་བཟུམ་ཅིག་སྦེ་ལམ་ཡང་མ་ཐོབ་ཙམ་ཅིག་སྦེ་ཨའི་ནཱ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ར་ཆ་ཁྱབ་མར་བྱོན་སྦེ་ད་ཁོང་ཆ་ཁྱབ་སྦེ་ཨའི་ནཱ་ལུ་ཉིན་མཚན་བདུན་དེ་ལས་ཏེ་ཁཝ་གི་འོག་ལུ་ཨེབ་བཞག། དེ་ལས་ཏེ་རི་གི་སྦུག་ལས་ལམ་འཚོལ་མ་ཐོབ་ད་ལུ་ཏེ་ལོག་སྟེ་གི་སྦེ་མར་ཧོར་གྱི་འདི་མ་ཚུད་པར་དེ་ལས་ཏེ་གླིང་གི་འདི་མ་ཚུད་པར་ཏེ་ཨ་ནི་ལམ་འཚོལ་འགྱོཝ་ད་ལུ་ཡར་སྟོད་ཀྱི་ཁ་ཐུག་ལུ་གངས་ཀྱི་སྟོད་ཀྱི་ཁ་ཐུག་ལུ་གངས་ཏི་སེ་གི་ཁ་ཐུག་ལུ་ཨ་ནི་སྦེ་འགྱོ་ཚུད་ཅི་ཟེར་མས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་ཧོར་གྱི་རྒྱུད་པ་གི་མི་རྒྱུད་ཨའི་ནཱ་དར་ཏེ་གི་སྦེ་འབད་ཞིནམ་ཧོར་སྟོད་ཟེར། ད་ཨ་ནི་འདི་ལུ་ཧོར་འདི་ལུ་ཧོར་ཕྱི་པ་ཧོར་ནང་པ་ཧོར་སྟོད་ཟེར་ཨ་ནི་སྦེ་ཕྱེ་ནི་ཡོདཔ་ད་ལུ་ཨ་ནི་ཧོར་སྟོད་ཟེར་མི་འདི་ཨ་ནི་གི་རྒྱུད་པ་འདི་ཚུ་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཁོང་ཨ་ནི་སྦེ་དེ་ལས་ཏེ་བཟོ་བཞག་སྦེ་འབད་ཞིནམ་ད་དཔལ་གེ་སར་རྒྱལཔོ་ཁོ་ར་ཐང་རྩེ་གཡུ་འབྲུག་དེ་ལས་ཁོ་གི་ཤུལ་ངོ་ནང་ལུ་དེ་ལས་ཏེ་དཔོན་པོ་དར་འབུམ་སྦེ་སྦེ་དེ་ལས་ཁོང་གསུམ་འདི་དེ་ལས་ཏེ་ཞག་བདུན་ཕྲག་གཅིག་གི་རྒྱབ་ཁ་ལས་ད་ཨའི་ག་ལུ་ཏེ་སེང་ལྕམ་བུ་ཨའི་ནཱ་བཞག་སའི་གི་ས་གོ་འདི་ནང་ལུ་ཏེ་ལྷོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་ཨའི་ནཱ་ལུ་ལྷོད་སྦེ་འབད་ཞིནམ་ད་དེ་ལས་ཏེ་ད་གླིང་ལུ་ལོག་འགྱོ་ནི་ཨིན་ཟེར། ད་དེ་ལས་ཏེ་ཨའི་ནཱ་ལས་བྱོན་ནི་གི་འགོ་བཙུགས་སྦེ་དེ་ལས་ཏེ་རིམ་པ་བཞིན་དུ་དེ་ལས་ཏེ་ལ་བརྒལ་ཏེ་གི་སྦེ་ཏེ་ཧོར་གྱི་ས་གོ་ནང་ར་ཨིན་པས། ད་ཨ་ནི་སྦེ་བྱོནམ་ད་ལུ་དེ་ལས་ཡུདཔ་ཅིག་ཁ་ལས་དེ་ལས་ཏེ་བྱོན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 ་ཡི་ར་དེ་ལས་ཏེ་གཞན་མི་འདི་ཚུ་ཧེ་མ་ཧེ་མ་ཧེ་མ་སྦེ་ཏེ་ཡར་སོ་ཡི་ཟེར་ཨིན་པས། ཁོང་ར་གཉིས་སེང་ལྕམ་འདི་དང་གེ་སར་རྒྱལཔོ་གཉིས་འདི་ ཤི་མ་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 ཚར་སུ་ཅིག་སྦེ་ད་ཨ་ནི་སྦེ་ལ་གི་ལུ་ཨ་ནི་སྦེ་ལྷོདཔ་ད་ལུ་དེ་ལས་ཏེ་མར་ལས་སྦེ་ཐང་རྫོགས་ཏེ་གི་སྦེ་དེ་ལས་ཏེ་ལ་གླིང་གི་ལུ་ལྷོད་ནི་གི་ད་ཧོར་དང་གླིང་གི་ས་མཚམས་ལུ་གཡག་ལ་སེའུ་ཟེར་མི་གི་ལ་ཅིག་འདུག་པ་ཏེ་སྨོ་ལགས། ཨ་ནི་གི་ལ་འདི་ཡར་འཛེགས་འགྱོཝ་ད་ལུ་ད་དེ་ལས་ཏེ་ག་ཅི་ལོ། ཏེ་ཁོང་གཉིས་ཤུལ་མ་ལུས་སྦེ་ད་ཨ་ནི་ལ་འདི་ཁར་ལྷོདཔ་ད་ལུ་ཏེ་གེ་སར་རྒྱལཔོ་འདི་གིས་གསུངས་མི་ཟེར་མས། ཡ་ཤེས་བྱ་མ་ཟེར། ད་ཨ་ནི་ལ་འདི་མི་ཕར་ད་འགྲུལ་པ་འགྱོ་ས་གི་མི་བརྒྱ་ཐམ་པ་འགྱོ་ས་གི་ཚུར་ད་སྟོང་ས་གི་དེ་ལས་ཀྱི་ལམ་ཅིག་ཨིན་ཟེར་མས། ལབ་རྩ་ཅིག་ཨིན་ཟེར་མས། ད་ཨ་ནི་འབདཝ་ད་ལུ་ཏེ་ཕར་འགྱོ་རུང་ཁོ་ལས་བརྟེན་ཏེ་འགྱོ་དགོ། ཚུར་འོང་རུང་ལ་འདི་ཁོ་ལས་བརྟེན་ཏེ་འགྱོ་དགོ། ད་ཨ་ནི་ལ་འདི་ཁ་ལུ་ཨམ་ལབ་རྩ་རྒྱས་མི་གི་ཆང་ཅིག་ཅིག་ཁྱོད་ག་ནི་ཕུལ་ནི་མེད་པོ་ཟེར། ཨམ་ལབ་རྩ་རྒྱས་མི་གི་ཆང་ཅིག་ཅིག་ཕུལ་ས་ཟེར། ཨ་ནི་སྦེ་གསུངམ་ད་ལུ་ཤེས་ལྕམ་འདི་གིས་སླབ་ཨིན་ཟེར་སླབ་མས། ད་ཕུལ་ནི་ར་སྨོ། ཏེ་ང་གིས་ཨ་ནི་ངེའི་ཨམ་ལབ་རྩ་རྒྱས་མི་གི་ཆང་ཅིག་འདི་ཨ་ནི་སྦེ་སྨ་རེ་ཟེར་ཞིནམ་ཏེ་ལི་གི་ག་ཅི་ཨིན་ན་ཅིག་འདུག་ཟེར་མས། ཨ་ནི་རྒྱན་ཆ་བཟུམ་ཅིག་ཨིན་པས། ཨམ་སྲུ་གི་རྒྱུ་ལི་ལས་གྲུབ་མི་གི་ལི་ཐུར་ཟེར་མི་ཅིག། ད་ཨ་ནི་འདི་ཏེ་ཤེས་ལྕམ་འདི་གིས་ཡ་ཨམ་བླ་མའི་ལབ་རྩ་རྒྱས་མོ་ངེ་གི་ཆང་ཅིག་འདི་ཨ་ནི་ཨིན་སྨ་རེ་ཟེར་ཞིནམ་ད་ཨ་ནི་འདི་གི་ལབ་རྩ་འདི་ཁ་ལུ་ད་ཨ་ནི་ཕུལཝ་ཨིན་པས་ཟེར་ཨིན་པས་ལགས། ད་ཨ་ནི་གེ་སར་རྒྱལཔོ་འདི་གིས་དོ་རུང་ཨ་ནི་ཤེས་ལྕམ་འདི་གིས་ད་ང་བཅས་ར་ནམ་ར་འབད་ས་ཅི་རུང་ར་ཨ་ནི་རང་ནཱ་ཐོབ་ད་ལུ་རང་གིས་དེ་གི་གདོང་ལེན་འབད་ཚུགས་ནི་གི་དོན་དག་ལུ་ཏེ་སྦྱང་བ་འབད་དགོ་པས་མེན་ན་སྨོ་ལགས། དཔེར་ན་དམག་མི་འདི་ཚུ་འབད་རུང་དམག་མི་འདི་ཚུ་གིས་ཏེ་ལོག་དགྲ་བྱང་ཕྱད་དང་ཕྱད། དེ་ལས་ག་ཅི་སྟབས་མ་བདེཝ་འོང་ས་ཅི་རུང་རི་ཁར་སྡོད་རུང་སྟབས་མ་བདེཝ་མ་ཐོན་ཐོན་ནི་དམག་མི་འདི་ཚུ་གིས་ཆུ་ནང་འདམ་ནང་ཨིན་རུང་ག་ཅི་ནང་ཨིན་རུང་དམག་གི་སློབ་སྦྱོང་འབད་དགོ་པས་ལགས། བཞེས་སྒོ་འབད་རུང་ཟ་བཏུབ་མ་བཏུབ་ཟ་ཨ་ནི་སྦེ་འབད་ནི་གི་སློབ་སྦྱོང་འབད་དགོ་པས་སྨོ་ལགས། དགའ་ས་ཡང་རྐྱབ་སྐྱོ་ས་ཡང་རྐྱབ་སྦེ་ཨ་ནི་འབདཝ་ད་ལུ་ལོག་རང་གི་གདོང་ལེན་འདི་འོངམ་ད་ལུ་གདོང་ལེན་འབད་ཚུགས་པས། དཔེར་ན་བླམ་ཆོསཔ་འདི་ཚུ་གིས་ནངས་པ་གནངས་ཚེ་ཤིཝ་ད་ལུ་བར་དོ་ལུ་འཇིགས་སྐྲག་ཨ་ནི་སྦེ་ཡོད་སྡུག་བསྔལ་ཨ་ནི་སྦེ་ཡོད་ཟེར་ནི་འདི་གིས་ཨ་ནི་ཤི་རནམ་ད་གི་ཨ་ནི་འཇིགས་སྐྲག་དང་སྡུག་བསྔལ་འདི་ཚུ་གི་གདོང་ལེན་འབད་ནི་གི་དོན་དག་ལུ་ད་ལྟོ་ལས་ར་ཐུགས་དམ་གནང་ནི་འདུག། ཐུན་གནང་ནི་འདུག། ཉམས་ལེན་འབད་ནི་འདུག་སྨོ་ལགས། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ལུ་ཤི་ནི་ཟེར་མི་འདི་ཡོད་ཟེར་མི་འདི་ཨ་ནི་གི་ནངས་པ་གནངས་ཚེ་ཤིཝ་ད་ལུ་དཀའ་ངལ་མི་འབྱུང་ནི་གི་དོན་དག་ལུ་ད་ལྟོ་ལས་ར་ང་བཅས་ཀྱིས་ཆོས་འབད་གྲ་སྒྲིག་རྐྱབ་མས་སྨོ་ཤིག་ལགས། ནངས་པ་གནངས་ཚེ་བར་དོ་གི་འཇིགས་སྐྲག་ཨ་ནི་སྦེ་ཡོད་ཟེརཝ་ད་ལུ་བར་དོ་གི་འཇིགས་སྐྲག་འདི་ཚུ་མི་འབྱུང་ནི་སྡུག་བསྔལ་མི་འབྱུང་ནི་གི་དོན་དག་ལུ་ད་ལྟོ་ལས་ར་བར་དོ་གི་ཁྲིད་འདི་ཚུ་ཞུ། བར་དོ་གི་ལུང་འདི་ཚུ་ཞུ། དེ་ལས་ཏེ་ཨ་ནི་སྦེ་སྦྱང་བ་འདི་ཚུ་འབདཝ་ཨིན་པས། ད་ཨ་ནི་བཟུམ་སྦེ་གེ་སར་རྒྱལཔོ་འདི་གིས་ཤེས་ལྕམ་འདི་གི་སེམས་འདི་ལུ་ཨ་ནི་བཟུམ་གྱི་སྡུག་བསྔལ་དང་དཀའ་ངལ་འདི་ཚུ་བྱུངམ་ད་ལུ་སྡུག་བསྔལ་འབད་ཚུགས་ནི་གི་གདོང་ལེན་འབད་ཚུགས་ནི་གི་དོན་དག་ལུ་ཐབས་ཤེས་ཨིན་ཟེར་སླབ་མས། མོ་གི་སེམས་ཁ་ལུ་འཕྲལ་འཕྲལ་ར་སྟབས་མ་བདེཝ་བྱུང་འཕྲལ་འཕྲལ་ར་སྡུག་བསྔལ་ཨ་ནི་བཟུམ་གྱི་མི་འབྱུང་ནི་གི་དོན་དག་ལུ་ད་ཤེས་ལྕམ་འདི་གིས་བླ་མའི་ལབ་རྩ་རྒྱས་མི་འདི་ལུ་ཆང་ཅིག་ཨ་ནི་ཕུལཝ་ད་ལུ་ཏེ་གེ་སར་རྒྱལཔོ་འདི་གིས་སླབ་ཨིན་ཟེར་མས། ཁྱོད་འདི་ཕུལ་བ་ཅིན་ཏེ་ང་གིས་ཨ་ནི་ཕུལ་ནི་སྨོ་ཟེར་ཞིནམ་ད་དེ་ལས་ཏེ་ཤེས་ལྕམ་གྱི་བུ་ཨ་རྒས་རྩེ་རྒྱལ་འདི་གི་ལགཔ་ཅོག་ར་གཅིགཔ་ཅིག་སྤྲུལ་ཏེ་གི་ཨ་ལུ་འདི་གི་ལགཔ་འདི་མེན་སྨོ། ལགཔ་འདི་ཡར་བཞག་ཡི། ད་ཨ་ནི་ཤེས་ལྕམ་འདི་ལུ་དོ་རུང་མོ་གི་སེམས་ཁ་གི་སྟབས་མ་བདེཝ་འདི་ཚུ་སངས་བཅུག་ནི་གི་དོན་དག་ལུ་ཁྱོད་ཀྱིས་ཆང་ཅིག་འདི་ཕུལ་ཏེ་ང་ཡང་ལབ་རྩ་རྒྱས་མི་གི་ཆང་ཅིག་འདི་ཨ་མའི་ལག་པའི་ལགཔ་ཨ་ག་ཅི་ལོ་བླ་མའི་ལབ་རྩ་རྒྱས་མོ་ཁྱོད་ཀྱིས་ཆང་ཅིག་ཨ་ལུ་གི་ལག་ཆུང་འདི་ཨ་ལུ་གི་ལག་ཆུང་འདི་བཞེས་ཡི་ཟེར། ཨ་ནི་གི་བུ་ཨ་རྒས་རྩེ་རྒྱལ་འདི་གི་ལགཔ་ཅོག་ར་གཅིགཔ་ཅིག་སྤྲུལ་ཡོད་ཞིནམ་ལབ་རྩ་རྒྱས་མི་གི་ཆང་ཅིག་འདི་ཨ་ནི་ཕུལ་ད་ཡི་ཟེར་ཨིན་པས་ལགས། གེ་སར་རྒྱལཔོ་འདི་གིས་ཨ་ནི་ཕུལཝ་ཅིག་དོ་རུང་ཤེས་ལྕམ་འདི་ཐེངས་མ་གཅིག་པ་ར་མོ་ར་གི་ཨ་ལུ་འདི་གི་ལགཔ་འདི་ཨིན་མས་མནོ་ལགཔ་འདི་མཐོངམ་ཅིག་དོ་རུང་ཏེ་མོ་འདི་ནང་ལུ་ཐེངས་མ་གཅིག་དྲན་མེད་ཀྱི་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་དོ་རུང་གེ་སར་རྒྱལཔོ་འདི་གིས་དེ་ལས་ཏེ་ཆུ་བཏབ་སྟེ་གི་སྦེ་དེ་ལས་ཏེ་རུང་མོ་དྲན་མེད་ལས་ཡར་གྱི་སངས་སྦེ་འབད་ཞིནམ་ད་དེ་ལས་ཏེ་ཤེས་ལྕམ་འདི་གིས་ངུ་ཡི་ངུ་ཡི་ངུ་ཡི་སྦེ་ར་དེ་ལས་ཏེ་ཨ་ནི་སྦེ་དེ་ལས་ཁོང་ར་གཉིས་ར་འབད་སྦེ་ཏེ་ཁོང་ཆ་ཁྱབ་ཧེ་མ་བཏང་སྦེ་ཏེ་མོ་ངུ་ཡི་ངུ་ཡི་སྦེ་ར་དེ་ལས་ཏེ་ཨའི་ཏེ་ལ་འདི་ཁ་ལུ་ཏེ་རྒྱལ་ས་ཟེར་སྦེ་ཏེ་ལ་འདི་རྒྱལ་ཏེ་གི་སྦེ་དེ་ལས་ཏེ་ནཱ་ལས་མར་སྦེ་དེ་ལས་ཏེ་ཕེབས་ཅི་ཟེར་ཨིན་པས་ལགས། ཨ་ཙི་ཙི་ངལ་འཚོ་བཞུགས་སྦེ། ད་ཨ་ནི་འབདཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་གསུངས་ཡི་ཟེར་སླབ་མས། ཤེས་ལྕམ་འདི་ལུ་ངལ་འཚོ་སྦེ་དེ་ལས་ལོག་ལོང་བྱོན་ཏེ་ཝའི་ཤེས་ལྕམ་མ་ཟེར། ཁྱོད་དགྲ་བྱམས་ཆེན་ཤིཝ་ད་ལུ་སེམས་སྡུག་ལང་ནི་འདུག་སྨོ་ཟེར། རང་གི་དགྲ་བྱམས་ཆེན་ཤིཝ་ད་ལུ་ཚ་གྱང་ལང་ངུ་མི་འདི་ཁྱོད་ཅིག་ ངུ་མི་འདི་ཁྱོད་རྐྱངམ་ཅིག་ར་ཨིན་ཟེར། བུམོ་ཁྱོད་འབྱུང་ཁུངས་ག་ནི་མིན་འདུག་སྨ་རེ་ཟེར། ད་དེ་འོ་འདི་ཨ་ནཱ་ལས་མར་མར་ད་བལྟ་ཤིག་ཟེར། ད་ལ་འདི་ལས་མར་ད་བལྟཝ་ད་ལུ་ང་བཅས་ར་གི་གླིང་གི་ལ་འདི་ཚུ་གླིང་གི་གཡུས་ཀྱི་རི་གི་མགུ་ཏོ་འདི་ཚུ་དང་ལ་འདི་ཚུ་གསལ་ཏོག་ཏོ་སྦེ་མཐོངམ་མས་ཟེར། ད་ཁྱོད་སེམས་དགའཝ་འབད་ཤིག་ཟེར། ཁྱོད་སེམས་དགའ་ཤིག། དེ་འབད་ནི་འདི་གིས་ད་ལ་འདི་མར་གྱི་ང་ལས་ལ་མཐའ་སྦེ་ཡོད་དོ་མས། ཨ་ནི་འབད་ནི་འདི་གིས་ད་ཨ་ནཱ་ལས་ཏེ་ལ་མཐོ་ནི་འདི་གིས་གླིང་གི་ས་གོ་འདི་ཚུ་མཐོངམ་མས། སེམས་དགའ་བའི་གི་རི་ཨིན་པས། སེམས་དགའ་བའི་གཡུས་ཨིན་མས། དེ་འབད་ནི་འདི་གིས་ད་ཁྱོད་ཀྱིས་རྟ་རྒྱུག་ཅིག་བཏང་ཤིག་ཟེར། ད་ཨ་ནི་ནཱ་ལས་མར་ཁྱོད་ཀྱིས་རྟ་འདི་ཚུ་འགྲོས་རྐྱབ་སྟེ་གི་སྦེ་རྟ་རྒྱུག་ཅིག་བཏང་ཞིནམ་ལས་དེ་ལས་རྒྱུག་ཤིག་ཟེར། ད་དེ་ལས་ཏེ་མདའ་ཅིག་རྐྱབ་ཤིག་ཟེར། ཁྱོད་ཀྱིས་ཏེ་གེ་སར་གྱིས་ཏེ་མོ་ལུ་དེ་ལས་ཏེ་རྩེདམོ་བཟུམ་ཅིག་སྦེ་སྐུ་རྩེད་བཟུམ་ཅིག་སྦེ་དེ་ལས་ཏེ་དགའ་བའི་གི་ལོ་རྒྱུས་ཅིག་གསུངམ་ཨིན་པས། རྟེན་འབྲེལ་གྱི་ལོ་རྒྱུས་ཅིག། ཨ་ནི་སྦེ་གསུངམ་ད་ལུ་སེང་ལྕམ་འདི་གིས་དོ་རུང་ལན་འདི་དེ་སྦེ་ཞུ་ཡི་ཟེར་མས། ངེ་གི་ལུས་ལས་ཆད་པའི་གི་ཨ་ལུ་འདི་ཁྱོད་ཀྱིས་བསད། ངེ་གི་སེམས་ཁ་ལུ་བཟོད་མ་ཚུགས་པའི་གི་སྡུག་བསྔལ་ཨ་ནི་ཚུན་ཚོད་བསྐྱལ། ནཱ་ཁ་ལས་མར་ལུ་བཞེས་སྒོ་ཟ་དགོ་མ་མནོ། ཆུ་ཐིགས་པ་ཅིག་དེ་ལས་ཏེ་འགྱོ་མ་བཏུབ་པར་ཨ་ལུ་དང་ཁ་འབྱལ་བའི་གི་སྡུག་བསྔལ་གཉེན་གྲོགས་དང་ཁ་འབྱལ་བའི་གི་སྡུག་བསྔལ་གྱིས་བཟོད་མ་ཚུགས་པར་ཨ་ནི་སྦེ་སྡོད་པས་ཟེར་སླབ་སོང་པ་གིས་ཁྱོད་ཉམས་དགའ་ཡི་ལོ་མས། ང་རྟ་རྒྱུག་ཡང་མི་བཏང་དགོ་ཟེར། ང་མདའ་ཡང་རྐྱབ་མི་ཚུགས་དགོ་ཟེར། ང་དེ་བཟུམ་གྱི་སེམས་ཁར་དྲན་མི་ཚུགས་པས་ཟེར། ནཱ་སེམས་ཁར་སྡུག་བསྔལ་གྱིས་བཟོད་མ་ཚུགས་པར་སྡོད་པས་ཟེར། ཉམས་དགའ་ཡི་ལོ་རྒྱུས་ཁྱོད་ནཱ་སླབ་ཤིག་ཟེར། ད་ཨ་ནི་སྦེ་གསུངམ་ད་རུང་ཏེ་དོ་རུང་གེ་སར་རྒྱལཔོ་འདི་གིས་སེང་ལྕམ་འདི་ལུ་གསུངས་མི་ཟེར་མས། ཡ་ཨིན་ན་ཟེར། སེང་ལྕམ་མ་ཁྱོད་དེ་ཚུན་ཚོད་ཁྱོད་རའི་གི་ཨ་ལུ་འདི་དྲན་མས་ཡ་ཟེར། ཁྱོད་དེ་ཚུན་ཚོད་ཁྱོད་རའི་གི་གཉེན་གྲོགས་འདི་སེམས་ཁར་དྲན་མི་ཨིན་མས་ག་ཟེར། ད་ཨ་ནི་སྦེ་འབད་བ་ཅིན་ཁྱོད་ཀྱི་སེམས་ཁ་ལུ་ཨ་ལུ་འདི་དྲན་པ་ཅིན་ཏེ་ཨ་ལུ་འདི་དྲནམ་སངས་ནི་གི་དོན་དག་ལུ་ང་གིས་ཁྱོད་ལུ་ག་ཅི་ཅིག་སྟོན་ནི་ཡོད་ཟེར་སླབ་ད་ལུ་སེང་ལྕམ་འདི་གིས་ཨིན་ན་ཟེར་སྟོན་ཟེར་སླབ་མས་ཟེར། སྟོནམ་ད་དོ་རུང་གེ་སར་རྒྱལཔོ་འདི་གིས་བུ་ཨ་རྒས་རྩེ་རྒྱལ་འདི་གི་མགུ་ཏོ་ཅོག་ར་གཅིག་ཁྱོད་ལུ་སྤྲུལ་ཡོད་ཞིནམ་ཁྱོད་མགུ་ཏོ་ཅིག་སྤྲུལ་ཡོད་ཞིནམ་ཁྱོད་སེམས་འཁྲུལ་ཁྱོད་རའི་གི་བུ་འདི་དེ་ལས་ཏེ་དྲན་དྲན་མ་ཚུགས་པ་ཅིན་ཨ་ནི་གི་དྲནམ་སངས་ཚར་ཅིག་བལྟ་ཤིག་ཟེར་ཞིནམ་སེང་ལྕམ་གྱིས་ཨ་ལུ་གི་མགུ་ཏོ་འདི་ང་ལྟོ་འབག་ཡི་ཟེར་ཞིནམ་ཨ་ནི་གི་ཨ་ལུའི་མགུ་ཏོ་འདི་ཕར་ལས་གཡུག་བཀོ་ཡོད་ཞིནམ་ནཱ་སེང་ལྕམ་གྱི་བྱང་ཁོག་ཁར་རེ་སུ་སྦེ་ར་སྡིག་ཟེར། ད་ཨ་ནི་སྦེ་གཡུག་བཀོ་ད་ཡི་ཟེར་མས། ཁྱོད་ཁྱོད་རའི་གི་བུ་འདི་དྲན་མས་ཡ། བུ་འདི་དྲན་པ་ཅིན་དྲནམ་སངས་ནི་གི་དོན་དག་ལུ་ཏེ་ཨ་ལུ་གི་མགུ་ཏོ་འདི་ང་ནཱ་ལྟོ་འབག་ཡི་ཟེར། ཨ་ནི་སྦེ་བྱང་ཁོག་ཁར་སྡིག་ཟེར་བཀོ་ད་ལུ་དོ་རུང་སེང་ལྕམ་འདི་ངེ་གི་ཨ་ལུ་འདི་གི་མགུ་ཏོ་འདི་མས་ཟེར་ཏེ་འབད་ཞིནམ་དོ་རུང་དེ་གིས་སྦེ་འབད་ཞིནམ་ཚེ་མ་ཅིག་དོ་རུང་མོ་དེ་ནང་ལུ་དྲན་མེད་བརྒྱལ་སོ་ཡི་ཟེར་ཨིན་པས་ལགས། ཨ་ནི་འདི་ཚུ་ག་ར་བཞིན་དེ་བཞིན་གེ་སར་རྒྱལཔོ་འདི་གིས་མོ་གི་སྡིག་སྒྲིབ་དག་ནི་དང་མོ་གི་དྲན་པ་སད་བཅུག་ནི་གི་དོན་དག་ལུ་ཨིན་ཟེར་ཨིན་པས་ལགས། རྐྱེན་ཨ་ནི་ལས་འབད་ཞིནམ་ལས་ཏེ་མོ་གི་དྲན་པ་འདི་ཚུ་སད་བཅུག་ངེས་འབྱུང་སྐྱོ་ཤས་འདི་ཚུ་སྐྱེ་བཅུག་ནི་གི་དོན་དག་ལུ་ཨིན་ཟེར་ཨིན་པས། ད་དེ་སྦེ་འབད་རུང་དེ་ལས་ཏེ་མོ་ག་ཅི་ལོ་དྲན་པ་བཏང་ནི་མེད། དོ་རུང་མོ་ཨ་ནི་སྦེ་ར་སྡོདཔ་མས་ཟེར་མས། དེ་ལས་ཏེ་གེ་སར་རྒྱལཔོ་འདི་གིས་གསུངས་ཡི་ཟེར་མས། དེ་ལས་འབད་དེ་ཧིང་སྟོང་དུ་སྦེ་ཡ་སེང་ལྕམ་མ་ཟེར། ཁྱོད་ཀྱིས་དེ་སྦེ་མ་འབད་ཟེར། ཁྱོད་རྗེ་བཙུན་སྒྲོལ་མའི་སྤྲུལ་པ་ཨིན་ཟེར་སླབ་ས་ཅི་རུང་ར་ཨ་ནི་བཟུམ་གྱི་འཁོར་བའི་སྡུག་བསྔལ་ཆུང་ཀུ་ཅིག་བྱུང་རུང་སྒྱུ་མ་རྨི་ལམ་བཟུམ་གྱི་སྡུག་བསྔལ་ཅིག་བྱུང་རུང་ཁྱོད་ཀྱིས་དེ་ལུ་གདོང་ལེན་འབད་མི་ཚུགས་པས་ཟེར། ཁྱོད་ཀྱིས་དེ་ལུ་བཟོད་དེ་གིས་སྦེ་སྡུག་བསྔལ་འདི་གི་འདི་ལས་ཐར་ནི་གི་ཐབས་ཤེས་ཅིག་ཁྱོད་ཀྱིས་འབད་མི་ཚུགས་པས་ཟེར། ཏེ་ཨ་ནི་ཏེ་རང་ལུ་སྟབས་མ་བདེཝ་ཨ་ནི་འདི་ཚུ་རང་དང་ཕྱད་ཅི་ཕྱད་ཅི་ཕྱད་ཅི་ར་ཏེ་རང་གིས་ཨ་ནི་བཟུམ་གྱི་གདོང་ལེན་ཁྱོད་ཀྱི་ཁ་ཐུག་ལས་འབད་འབད་འབད་ཨའོ་འདི་ཚུ་ག་ར་མི་རྟག་པ་ཨིན་པས། དེ་བཟུམ་ག་ལུ་བྱུང་ཟེར། ཨ་ནི་བཟུམ་གྱི་སྟབས་མ་བདེཝ་སྡུག་བསྔལ་སེམས་ཁར་ལེ་ཤ་ཐོན་འོང་ཟེར། འཁོར་བ་ནང་འབད་ནི་འདི་གིས་སེམས་ཅན་གྱི་འགྲོ་དོན་མཛདཔ་ད་ལུ་དེ་བ་ངན་པའི་གི་སྡུག་བསྔལ་ཐོན་འོང་ཟེར། ལྷག་པར་དུ་ཁྱོད་ལུ་ཨ་ནི་བཟུམ་གྱི་སྡུག་བསྔལ་ནམ་མཁའ་ལས་མར་ཐོག་བབས་དོ་བཟུམ་ས་ཁ་ལས་ས་ཆུ་ཐོན་དོ་བཟུམ་གྱི་སྡུག་བསྔལ་རེ་བ་མེད་པའི་སྡུག་བསྔལ་ཆགས་ཞེན་མ་ཚང་བའི་སྡུག་བསྔལ་ཨ་ནི་སྦེ་ཧང་སྟོང་མ་པ་ཨ་ནི་བཟུམ་ཐོན་པ་ཅིན་ཨ་ནི་བཟུམ་མའི་གི་སྡུག་བསྔལ་འདི་ལུ་བཟོད་ཚུགསཔ་སྡུག་བསྔལ་འདི་ཚུ་གི་གདོང་ལེན་འབད་ཚུགསཔ་འདི་ཨིན་ཅི་མིན་ཅི་བཟོ་ར་བཟོ་དགོ་སྨ་རེ་ཟེར། ང་ཁྱོད་ལུ་ཨ་ནི་ཚུ་གི་དོན་དག་ལུ་སྦེ་ཨིན་ཟེར། ཨ་ནི་འདི་ཚུ་གི་ཏེ་སྡུག་བསྔལ་གྱི་རིགས་ཨ་ནི་དམ་པ་འདི་ཚུ་བྱུངམ་ད་ལུ་དུས་རྒྱུན་དུ་ང་བཅས་ལུ་ར་ད་ཨ་ནི་སྦེ་ར་ཐོན་ཏེ་ར་སྡོད་འོང་ཟེར། ད་ཨ་ནི་གི་སྐབས་ལུ་གདོང་ལེན་འབད་ཐབས་ཤེས་འབད་ནི་གི་མནོ་བསམ་བཏང་སྟེ་འབད་མ་ཚུགས་པ་ཅིན་དུས་ཨ་རྟག་ར་སྡུག་བསྔལ་ལས་ཐར་ཡི་ཟེར་མེད་ཟེར། ར་རང་གི་སེམས་ཀྱིས་སྦེ་ཨ་ནི་སྦེ་བཟོ་ཡི་ཟེར། ཨའུ་ད་དེ་ཨ་ནི་སྦེ་ཨིན་མས་ཨ་ནི་སྦེ་ཟེར་རང་གི་སེམས་ཀྱིས་སྦེ་རང་གིས་རང་འབད་མ་ཚུགས་པ་ཅིན་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་སེམས་ཀྱི་ན་ཚ་ཟེར་མི་འདི་ཚུ་ཨིན་པས། ཏེ་དང་ཕུ་འབད་བ་ཅིན་ཏེ་འདི་ཚུ་ལུ་སེམས་ཀྱི་ན་ཚ་ཟེར་མི་མེད། ད་ཨ་ནི་བཟུམ་གྱི་སྟབས་མ་བདེཝ་སེམས་ཁ་ལུ་དེ་ལས་ཏེ་ཆོས་ལུ་བསྔོ་ལོ་ཟེར་སླབ་མི་མེན་ན། ཨ་ནི་བཟུམ་ཐལ་ཏེ་སྟབས་མ་བདེཝ་ལེ་ཤ་བྱུང་འོང་ཟེར། ད་ཨ་ནི་གི་དོན་དག་ལུ་ཁྱོད་ད་ལྟོ་ཡང་ཁྱོད་ཀྱི་སེམས་འདི་ཨ་ནེམ་ཅིག་སྦེ་སྡོད་ནུག་སྨོ་ཟེར། ད་སྤྱིར་བཏང་གི་ང་བཅས་ར་གི་སྐྱེ་རྒ་ན་འཆི་གི་སྡུག་བསྔལ་ཟེར་མི་འདི་འགྲོ་བ་མི་ག་ལུ་ཡོད་ཟེར། དེ་འབད་ནི་འདི་གིས་ཁྱོད་རྐྱངམ་ཅིག་ལུ་མེན་སྨ་རེ་ཟེར། དེ་གི་ནང་དོན་ཉིད་ལས་ཁྱོད་སེམས་ཁ་ལུ་གུར་དཀར་རྒྱལཔོ་འདི་དང་གུར་དཀར་རྒྱལ་པོའི་གི་བུ་འདི་ཨ་ནི་ཁྱོད་ཀྱི་སེམས་ཁ་ལུ་རྐྱངམ་རྐྱང་ས་ར་སྡོདཔ་ཨིན་པས་ཟེར། ཁྱོད་ནཱ་དེ་སྦེ་མནོ་བསམ་བཏང་ད་ཟེར། གུར་དཀར་རྒྱལ་པོའི་གི་སྤྱོད་པ་ངན་པ་འདི་དང་ཕ་ངན་པའི་གི་བུ་ངན་པ་འདི་གིས་ཨ་ནི་འདི་ལུ་ཁྱོད་ཞེན་ཆགས་སྐྱེ་དགོཔ་ཅིག་འདུག་ག་ཟེར། ཁོང་གིས་འབད་ས་ཅིག་པའི་གི་ལཱ་འདི་སེམས་ཅན་ལུ་གནོད་འགྲོ་བ་མི་ལུ་གནོདཔ་བཀལ་ནི་གི་ལཱ་ཙང་ཙང་ཨིན་པས་ཟེར། ཏེ་ཁྱོད་འདི་ལུ་ཁོང་ཕ་བུ་གཉིས་ལུ་ཏེ་ཚུན་ཚོད་ཞེན་ཆགས་སྐྱེ་རིན་ཆོགཔ་ཅིག་འདུག་ག་ཟེར། སྤྱིར་བཏང་གི་སྐྱེ་རྒ་ན་འཆི་གི་མི་འབད་ནི་འདི་གིས་ག་ལུ་འོང་ཁ་བྱེལ་དགོ་ཟེར། དེ་གིས་ཤི་དགོ་ཟེར། དེ་གི་ནང་དོན་ཉིད་ལས་ཁོང་གཉིས་ཀྱི་སྤྱོད་པ་ངན་པ་འདི་ལུ་ཁྱོད་ཏེ་ཚུན་ཚོད་སེམས་སྡུག་ཞེན་ཆགས་སྐྱེ་དགོཔ་ཅིག་མིན་འདུག་མེན་ན་ཟེར། ད་དེ་འོ་འདི་ལྟོ་ར་ཕར་བལྟ་ཤིག་ཝའི་ཟེར། ཁྱོད་ར་ཁྱོད་སེམས་མ་སྐྱོ་བར་མིག་ཏོ་ཕར་བལྟ་ཤིག་ཟེར། ང་བཅས་ར་གླིང་གི་རིགས་ཀྱི་མགུ་ཏོ་འདི་ཚུ་སེམས་དགའ་ཏོག་ཏོ་སྦེ་ང་ནཱ་སྦེ་མཐོང་མི་སྨ་རེ་ཟེར། ད་ང་བཟུམ་ཅིག་འབད་བ་ཅིན་དེ་ལས་འདི་གླིང་གི་ས་གོ་ནང་མ་ལྷོད་པར་ཡུན་རིངམོ་ཡར་སོང་ནི་འདི་གིས་སེམས་ཁ་ལས་མར་གནམ་མེད་ས་མེད་དགའ་ཏོག་ཏོ་སྦེ་འོངམ་ཨིན་པས་ཟེར། ད་ལཱ་འདི་ཁ་ལུ་རང་འདོད་མེན་པའི་གི་སྤྲོ་བ་ངམ་ངམ་ཤུགས་ཀྱིས་སྦེ་ར་ངེ་གི་སེམས་ཁ་ལུ་ད་ཨ་ནི་སྦེ་བྱུངམ་ཨིན་པས་ཟེར། སེམས་ཀྱི་གཏིང་ལས་ར་གནམ་མེད་ས་མེད་དེ་ལས་ཏེ་སྤྲོ་སི་སི་ཉམས་དགའ་ཏོག་ཏོ་སྦེ་ཏེ་ཨ་ནི་སྦེ་འོངམ་མས་ཟེར། དེ་འབད་ནི་འདི་གིས་ཉམས་དགའ་བའི་གི་གླུ་ཚིག་གསུམ་ཅིག་ང་གིས་ད་རིས་ཁྱོད་ལུ་འཐེན་ནི་ཡོད་ཟེར། སེམས་དགའ་བའི་གི་གླུ་ཅིག་ཨ་ནི། དེ་ལས་ཅིག་ཁྱོད་ཀྱི་སེམས་ཁ་ལུ་བདུད་ཀྱི་གྲིབ་འདི་དང་སྟབས་མ་བདེཝ་གི་གྲིབ་ལེ་ཤ་འདུག། ཨ་ནི་གིས་ཁྱོད་སེམས་འདི་རྩ་ལས་འགྱུར་ཅི་མིན་འདུག། དེ་འབད་ནི་འདི་གིས་ཁྱོད་ལུ་གྲིབ་དག་ནི་གི་ཁྲུས་གསོལ་ཅིག་འབད་དགོ་པས་ཟེར། ད་ཨ་ནི་གི་དོན་དག་ལུ་ཁྱོད་ར་རྣམ་ཅོ་ཚུ་ལེགས་ཤོམ་སྦེ་ཉན་སྨ་རེ་ཟེར་ཞུ་ནི། ཏེ་གེ་སར་རྒྱལཔོ་འདི་གིས་ད་ཨ་ནི་མདོར་བསྡུ་བ་ཅིན་ཏེ་སེང་ལྕམ་ལུ་དེ་ལས་ཏེ་སེམས་སྐྱོ་བའི་གི་སངས་ནི་གི་སྐྱོ་གླུ། དེ་ལས་ཏེ་མོ་གི་གྲིབ་དང་དེ་ཚུ་དག་ནི་གི་དོན་དག་ལུ་ཁྲུས་གསོལ་མས། ད་ང་བཅས་འབད་བ་ཅིན་ཁྲུས་གསོལ་འབད་ནི་མས། ཨ་ནི་འདི་ཚུ་གི་དོན་དག་ལུ་དེ་ལས་ཏེ་གེ་སར་རྒྱལ་པོའི་གི་གླུ་དེ་ལས་ཏེ་དྲུག་འགྱུར་ཟེར་མི་འདི་སེང་ལྕམ་དྲུག་འགྱུར་ཟེར་མི་ཅིག་ཏེ་བླངས་ནི་འདུག་པ་གླུ། ད་ཨ་ནི་གི་ངག་རྟ་ཨ་ནི་གི་ཐོག་ལས་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ད་རེས་ཨ་ནཱ་བཞག་དགོ་ནི་བཟུམ་ཅིག་འདུག་ལགས། ད་རེས་ཨ་ནཱ་བཞག་གེ་ལགས།